ལགས། ཏེ་ལས་རིམ་གཟིགས་མི་ཡོངས་ལུ་ཏེ་དང་པ་ར་ཏེ་ང་རའི་ཁ་ཐུག་ལས་ག་ཅི་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཞུ་ནི་ལགས། ད་ད་རིས་ཀྱི་རྒེད་འོག་གོང་འཕེལ་གྱི་བཅའ་སྒྲིག་གི་ལས་རིམ་འདི་ཏེ་བཀྲིས་སྒང་རྫོང་ཁག་ར་དྷི་རྒེད་འོག་ནང་ལས་སྦེ་དེ་སྦེ་ཕུལ་དོ་ཞུ་ནི་ལགས། མ་པ་མ་གཞི་གིས་ང་ད་རིས་ནངས་པ་ཏེ་སྐབས་ཅིག་འབྲུག་མི་ཡོངས་ཀྱིས་ར་ལེགས་ཤོམ་སྦེ་ར་མཁྱེན་གསལ་ཆེ་ཞུ་ནི་ལགས། ད་ང་བཅས་རྒྱང་བསྒྲགས་ཀྱི་ཁ་ཐུག་ལས་འདི་ལྟ་བུ་ན་བུ་དེ་སྦེ་ར་ཞུ་དོ་ལགས། རྒྱལ་ས་ལྟེ་བ་ལུ་གཞུང་ལྟེ་བ་ལུ་ཁྲོམ་སྡེ་ལྟེ་བ་ལུ་དེ་ཚུ་ནང་གི་གནས་སྟངས་དང་གནད་དོན་ཚུ་ཙམ་ཅིག་ང་བཅས་འབྲུག་མི་ཡོངས་ལུ་ཏེ་གསལ་ཞུ་འབད་དེ་གིས་སྦེ་རྒྱང་བསྒྲགས་ཞུ་སྟེ་གིས་སྦེ་འབདཝ་ད་ལུ་མི་བཏུབ་པས་ཟེར་ལགས། ས་གནས་གཞུང་འདི་ག་དེམ་ཅིག་ཁག་ཆེཝ་ཨིན་ན་ཟེར། ཁག་ཆེཝ་དང་བསྟུན་ཏེ་གིས་སྦེ་འབདཝ་ད་ལུ་ས་གནས་གཞུང་གིས་ཏེ་རོགས་རྒེད་འོག་ཚུ་ནང་ལས་ཕར་འགྱོ་སྟེ་གིས་སྦེ་དེ་ནང་ལུ་སྟབས་བདེ་མ་བདེ་ཚུ་ག་དེ་སྦེ་འདུག་ག་ཟེར། ཏེ་གཞུང་ལས་མ་དངུལ་ཚུ་དུས་ཚོད་ཁར་ག་དེ་སྦེ་གནང་དོ་ག་ཟེར། དེ་ལས་བརྟེན་ཏེ་གིས་སྦེ་རྒེད་འོག་བདག་སྐྱོང་ལས་བརྟེན་ཏེ་གིས་སྦེ་སྤྱི་འོག་དང་རྒེད་འོག་གི་ཏེ་སྤྱི་འོག་དང་གཡུས་སྒོ་ཚུ་ནང་གི་མི་སེར་ཚུ་ལུ་ཏེ་ཕན་ཐོགས་ཚུ་ག་དེ་སྦེ་འབྱུང་དོ་ག་ཟེར་མི་འདི་ག་ར་གིས་དྭངས་གསལ་གྱི་ཐོག་ལས་མཁྱེན་དགོཔ་ཁག་ཆེ་མནོ་སྟེ་གིས་སྦེ་ཏེ་ལས་རིམ་འདི་དེ་སྦེ་གོ་རིམ་སྒྲིག་སྟེ་གིས་སྦེ་ཕུལ་དོ་ཞུ་ནི་ལགས། ད་ཡང་བསྐྱར་དུ་ཏེ་ད་ནཱ་ལས་རིམ་གཟིགས་མི་ཡོངས་ལུ་ད་རིས་ཀྱི་ཏེ་རྒེད་འོག་གོང་འཕེལ་གྱི་བཅའ་སྒྲིག་པའི་ལས་རིམ་འདི་བཀྲིས་སྒང་རྫོང་ཁག་ར་དྷི་རྒེད་འོག་ནང་ལས་སྦེ་ཕུལ་དོ་ཞུ་ནི་ལགས། ད་ང་རའི་ཁ་ཐུག་ལས་དུས་ཚོད་གནམ་མེད་ས་མེད་མི་ལེན་ལགས། ད་དང་པ་ར་ང་རའི་ཁ་ཐུག་ལས་སྦེ་ངོ་སྤྲོད་ཅིག་ཞུ་དོ་ཅིག་འབད་བ་ཅིན་ཏེ་ར་དྷི་རྒེད་འོག་གི་ཏེ་ཁྲི་འཛིན་ཏེ་ནཱ་རྒཔོ་སྐུ་རླུང་བྱོན་ཏེ་གིས་སྦེ་ཡོད་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་ར་དེ་གི་ཁ་ཐུག་ལུ་འབད་བ་ཅིན་ཏེ་ར་དྷི་རྒེད་འོག་གི་ཁྲི་འཛིན་འོགམ་དམངས་མི་པདྨ་དབང་ཕྱུག་ནཱ་བྱོན་ཏེ་གིས་སྦེ་ཡོད། དེ་ལས་འདི་ལྟ་བུ་ན་བུ་ཞུ་དོ་ལགས། ང་བཅས་ར་གི་ད་གཞུང་ལྟེ་བ་དང་ཁྲོམ་སྡེ་ལྟེ་བ་མེན་པར་ད་རྫོང་ཁག་ལྟེ་བ་ནང་ཡང་མེན་པར་རྒེད་འོག་ཚུ་ནང་ལས་སྦེ་ཁག་ཆེཝ་མི་སེར་ལུ་ཞབས་ཏོག་ཕུལ་མི་ག་དགོ་པས་ཟེར་བ་ཅིན་གཅིག་བདག་སྐྱོང་ཨིན་མས། གཅིག་ག་ར་སོ་ནམ་ལས་བརྟེན་ཏེ་གིས་སྦེ་ཏེ་མི་ཚེ་འཚོ་སྐྱོང་འཐབ་དགོཔ་འབདཝ་ད་ལུ་སོ་ནམ་རྒྱ་སྐྱེད་དགོཔ་ཨིན་མས། ཨ་ནི་འབདཝ་ད་ལུ་དེ་གི་ཁ་ཐུག་ལུ་འབདཝ་ད་ལུ་ཏེ་ནཱ་ར་དྷི་རྒེད་འོག་གི་ཏེ་བདག་སྐྱོང་འགོ་དཔོན་ཏེ་རྟ་མགྲིན་དབང་ཕྱུག་ནཱ་བྱོན་ཏེ་གིས་སྦེ་ཡོད། དེ་ལས་འདི་གི་ཁ་ཐུག་ལུ་མཇུག་ར་ལགས་ཏེ་ནཱ་གི་སོ་ནམ་རྒྱ་སྐྱེད་འགོ་དཔོན་ཏེ་པདྨ་དབང་ཕྱུག་ནཱ་བྱོན་ཏེ་གིས་སྦེ་ཞུ་ནི་ལགས། ཏེ་ནཱ་ཞིབ་ཆ་ར་ལུ་དུས་ཚོད་བཏོན་གནང་སྟེ་གིས་སྦེ་བྱོན་གནང་མི་ལུ་བཀའ་དྲིན་ཆེ་ཞུ་ནི། དེ་ལས་འདི་དང་འབྲེལ་ཏེ་གིས་སྦེ་ལགས་ཏེ་ག་ཏེ་ནང་འབད་དེ་ར་འབད་རུང་ཏེ་རོགས་སྤྱི་འོག་གི་ཚོགས་པ་འདི་ཚུ་གིས་ལེགས་ཤོམ་སྦེ་ར་གྲལ་ཁར་གཏོགས་གནང་དོ་ལགས། ཏེ་ད་རེས་ནཱ་ར་དྷི་རྒེད་འོག་བཟུམ་ཅིག་ད་འབད་རུང་ཏེ་རོགས་སྤྱི་འོག་གི་ཚོགས་པ་དེ་བཟུམ་སྦེ་ར་རོགས་ས་གནས་ཀྱི་མི་སེར་དག་པ་ཅིག་ནཱ་བྱོན་གནང་དོ་ལགས། ཏེ་འདི་ལུ་ཡང་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ནཱ་བྱོན་ཏེ་གིས་སྦེ་ཏེ་ཡར་ལས་ག་ཅི་གསུང་མི་ག་ཙམ་ཅིག་ཏེ་གསན་ཏེ་ནི་མེན་པར་ལགས་གོ་སྐབས་ང་གིས་ཕུལ་འོང་ལགས། དྲི་བ་བསམ་འཆར་ག་ཅི་ར་འབད་དོ་ཏེ་འདི་ནང་ལུ་གོ་སྐབས་ལེན་གནང་ཞུ་ནི་ལགས། དེ་ག་དེ་སྦེ་ང་ར་གིས་དེ་སྦེ་ཞུ་དགོ་མི་འདི་ཡང་ལགས། ང་བཅས་ཀྱི་ས་གནས་ཐེམ་ཐེ་ཁ་ལུ་འགྱོ་འབདཝ་ད་ལུ་ད་ང་བཅས་ཀྱི་ད་གཞུང་གིས་འབད་རུང་འདྲ་ཟེར་ཏེ་རྒྱང་བསྒྲགས་ཀྱིས་འབད་རུང་འདྲ་གསར་ཤོག་གིས་འབད་རུང་འདྲ་ཏེ་ང་བཅས་གཡུས་སྒོ་སྤྱི་འོག་འདི་གནམ་མེད་ས་མེད་ཏེ་འདི་ནང་ལུ་ཏེ་མི་གིས་འོང་སྟེ་གིས་སྦེ་ང་བཅས་ཀྱི་གནས་སྟངས་འདི་ཧ་གོ་མི་ཅིག་མིན་འདུག་ཟེར་དེ་སྦེ་གསུང་མི་མས། གོ་སྐབས་ཕུལཝ་ད་ཁ་ལུ་ཕྱི་བཏབ་དོ་བཟུམ་སྦེ་ལགས། ད་བློ་སླབ་པ་ཅིན་ཕྱི་འཐེན་འགྱོ་ནི་བཟུམ་སྦེ་ཁུ་སིམ་སིམ་བཞུགས་འབདཝ་ད་ལུ་དེ་གིས་སྟབས་བདེ་སྡུག་ཅིག་ག་དེ་སྦེ་ཐོན་འོང་ག་དྭངས་གསལ་ཅིག་ག་དེ་སྦེ་འགྱོ་འོང་ག་ཟེར་ང་ལྟ་བུ་དེ་སྦེ་ར་ཞུ་དོ། ད་ཨ་ནི་སྦེ་ཐུགས་ཁར་བསྣམས་གནང་ཞུ་ནི་ལགས། ལགས་ལགས་ཁྲི་འཛིན། ད་ང་རའི་ཁ་ཐུག་ལས་ག་ཏེ་ར་འགྱོ་སྟེ་འབད་རུང་དང་པ་འདི་ལགས། ད་མ་པ་མ་གཞི་གིས་ར་དྷི་རྒེད་འོག་ཟེརཝ་ད་ལུ་མང་ཆེ་བ་ཅིག་གིས་ལེགས་ཤོམ་སྦེ་ར་མཁྱེན་དོ་འོང་། དེ་འབདཝ་ད་ལུ་ལ་ལུ་གིས་ར་དྷི་རྒེད་འོག་ཟེར་མི་ག་ཏེ་ཨིན་ན་ཟེར་མི་འདི་ཡང་མ་མཁྱེན་པར་འོང་ལགས། ད་ཨ་ནི་འབདཝ་ད་སྤྱིར་བཏང་གི་གནས་ཚད་བཟུམ་ཅིག་སྦེ་ར་དྷི་རྒེད་འོག་གི་གནས་སྟངས་དེ་ནང་གི་མི་རློབས་ཁྱིམ་གུང་དེ་ལས་གཞན་སྤྱིར་བཏང་གི་གོང་འཕེལ་ག་ཅིའི་སྐོར་ལས་འབད་རུང་ད་ངོ་སྤྲོད་བཟུམ་ཅིག་སྦེ་ལགས། སའི་གི་རྒྱ་ཚད་འབད་བ་ཅིན་སི་ཀུ་ཝེར་ཀི་ལོ་མི་ཊར་29ཡོད་ཟེར་ཞུ་ནི་ལགས། ཏེ་ར་དྷི་གི་གུང་བསྡོམས་འབད་བ་ཅིན་7085ཡོད་ཟེར་ཞུ་ནི་ལགས། ད་མི་རློབས་ལས་དཔྱད་པ་ཅིན་ཕོ་འབད་བ་ཅིན་2976ཨིན་ལགས། མོ་འབད་བ་ཅིན་2830ཨིན་ལགས། ཡོངས་བསྡོམས་མི་རློབས་འབད་བ་ཅིན་5806ཡོད་ཟེར་ཞུ་ནི་ལགས། ད་གུང་སྟོང་འབད་བ་ཅིན་94ཡོད་ཟེར་ཞུ་ནི་ལགས། ད་ར་དྷི་གནས་སྟངས་འབད་བ་ཅིན་ད་གུང་གྲངས་དང་མི་རློབས་ཨ་ནེམ་ཅིག་ཡོད་ཟེར་ཞུ་ནི་ལགས། ལགས་སོ་ཁྲི་འཛིན། ད་ཨ་ནི་འབདཝ་ད་ལུ་ང་མང་ཆེ་བ་ཅིག་ཤར་ཕྱོགས་རྫོང་ཁག་དང་རྒེད་འོག་ཚུ་ནང་ལུ་འགྱོ་འབདཝ་ད་ལུ་ང་གིས་ལྷན་ཐབས་ཀྱི་དྲི་བ་འདི་དེ་སྦེ་ར་ཞུ་དོ་ལགས། ད་རུང་ལྷོ་ཕྱོགས་དང་ཏེ་བྱང་ཕྱོགས་ཁ་ཐུག་ལུ་ཐད་རི་བ་རི་ཞུ་འབད་བ་ཅིན་གུང་སྟོང་གི་གནས་སྡུད་འདི་གནམ་མེད་ས་མེད་མི་མཇལ་ལགས། ཏེ་ང་བཅས་ཀྱིས་ཧེ་མ་གནས་ཚད་ནང་ལས་མཇལ་ཡི། ཏེ་ར་དྷི་རྒེད་འོག་ནང་ལུ་གུང་སྟོང་འདི་ལོ་ལྟར་བཞིན་དུ་ཡར་སེང་འགྱོ་དོ་ཟེར་མི་ཡང་ང་བཅས་ཀྱིས་གོ་ཡི། ད་འདི་རྒྱུ་རྐྱེན་ག་ཅི་ལས་བརྟེན་ཏེ་གིས་སྦེ་ཏེ་གུང་སྟོང་འདི་མང་སུ་མང་སུ་ཐོན་མི་ཨིན་ན་ཟེར་མི་འདི་གི་རྒྱབ་ཁུངས་ཅིག་ལགས། གུང་སྟོང་གི་སྐོར་ལས་ད་ནཱ་ལས་གསུང་མི་ཡང་བདེན་ལགས། ཧེ་མ་འབད་བ་ཅིན་ང་རྒཔོ་2016ལས་བཅའ་མར་གཏོགས་ད་120འདི་ལགས། ད་དུས་ཅི་འབདཝ་ད་ད་94ལས་ལྷོད་དགོ་མི་འདི་ཡང་ད་ང་ར་རྐྱངམ་ཅིག་མེན་པར་འབད་ཞིན་ན་ནཱ་རྒེད་འོག་ཚོགས་སྡེ་གིས་ད་ག་ར་གོ་བརྡ་སྤྲོད་ཞིནམ་ལས་ད་གུང་སྟོང་འདི་མི་དབང་མངའ་བདག་རིན་པོ་ཆེ་ཐུགས་རྗེ་གི་དགོངས་འཆར་འདི་ཡང་ད་གཡོག་གི་གོ་སྐབས་དང་མི་སེར་ཉམ་ཆུང་ཚུ་ཡང་ད་ཡར་སྡོད་ནི་མེད་པར་གཡུས་བཤལ་ཁྲོམ་བཤལ་ཏེ་གིས་བཅང་འཆམ་སྡོད་ནི་མེན་པར་ད་རྒེད་འོག་ལུ་འབོ་སྦེ་ག་དེ་དྲག་དྲག་ཨ་ནི་འདི་གུང་སྟོང་མེདཔ་སྦེ་ར་བཟོ་ནི་གི་འཆར་གཞི་འདི་མི་དབང་མངའ་བདག་རིན་པོ་ཆེ་གི་ཐུགས་ཐག་བཅད་དེ་ཨ་ནི་ར་ཨིན། གཉིས་འབདཝ་ད་ལུ་རྒེད་འོག་ཚོགས་ཐོག་བརྒྱུད་དེ་རྫོང་ཁག་ཚོགས་འདུ་ལས་གསུང་གྲོས་ཨ་ནི་བཟུམ་གནངམ་ད་ལུ་ད་ང་བཅས་ར་མནོ་བསམ་ཐེབས་བཏང་སྟེ་སྦེ་ཏེ་ནཱ་གུང་སྟོང་འདི་ད་ལྟོ་མར་ཕབ་འགྱོ་མི་འགྱོ་དགོ་མི་འདི་དོན་དག་ཡང་ད་ང་བཅས་ར་གི་གཙོ་བོ་ར་འཆར་གཞི་ལས་སྣ་རྣམ་པ་སྣ་ཚོགས་གནངམ་ད་ལུ་གཅིག་འདི་ང་བཅས་ར་གི་ མི་སྡེ་ཁག་འབག་རྐྱབ་ནི་གི་ད་ལུགས་སྲོལ་ཅིག་གཞུང་གིས་བརྩམས་གནང་ནུག་ལགས། ཨ་ནི་འབདཝ་ད་ལུ་བཅའ་མར་གཏོགས་ཏེ་ཏི་རུ་ཡང་ཕར་ཐག་རིང་ས་ལུ་འགྱོ་མ་དགོ་པར་ནང་ན་ལཱ་འདི་ཚུ་ཡང་ནང་ན་དེ་ལས་སྤུས་ཚད་ཅན་དྭངས་གསལ་ཅན་སྦེ་ཨ་ནི་གི་ཚོགས་པ་འདི་ཚུ་ག་ར་འཛོམས་ཏེ་གིས་ཨ་ནཱ་བཅའ་མར་གཏོགསཔ་ད་ལུ་ཏི་རུ་ཡང་ཁོང་ར་ཐོབ་བཅུག་སྦེ་དེ་ལས་སྡེ་ཚན་ཡང་མི་དབང་མངའ་བདག་རིན་པོ་ཆེ་ཐུགས་ཀྱི་དགོངས་འཆར་དང་འཁྲིལ་ཏེ་སྡེ་ཚན་མ་འདྲཝ་མ་འདྲཝ་སྒོ་ནོར་སོ་ནམ་འདི་ཚུ་སྡེ་ཚན་བཟོ་འབདཝ་ད་ཨ་ནི་ཡང་འོང་འབབ་ནཱ་ལས་ར་ཐོན་འབད་ནི་འདི་གིས་ཏེ་གུང་སྟོང་ཡང་མར་མི་སེར་འདི་ཚུ་ག་ར་མནོ་བསམ་ཐེབས་བཏང་སྟེ་གིས་སྤྱང་འཁྱམས་ཏེ་ཁྲོམ་ཁར་སྡོདཔ་ད་ལུ་འོང་འབབ་ག་ནི་ཡང་མིན་འདུག་ཟེར་ད་མནོ་བསམ་ཐེབས་བཏང་སྟེ་གཡུས་ཁར་ར་དྲག་པས་ཟེར། ད་ལྟོ་འོས་མི་འདི་ཚུ་ཡང་ང་བཅས་རྒྱབ་སྐྱོར་མེ་མེད་ས་ལུ་མེ་ཆུ་མེད་ས་ལུ་ཆུ་བདག་སྐྱོང་དང་ང་བཅས་ཚོགས་པ་འདི་ཚུ་མཉམ་རུབ་ཀྱི་ཐོག་ལས་སྦེ་ད་ལྟོ་དཀའ་ངལ་སེལ་ཏེ་ད་ལྟོ་མར་ཕབ་སྟེ་འགྱོ་མི་འདི་དོན་དག་ཅིག་འདི་ལས་བརྟེན་ནི་ཨིན་ཟེར་ཞུ་ནི་ལགས། ལགས། ཁྲི་འཛིན་འོག་མ་མི་ལགས། ད་ད་ལྟོ་ཁྲི་འཛིན་གྱིས་འབད་བ་ཅིན་ད་ཧ་ལམ་120་དེ་ཅིག་ལས་ཧ་ལམ་90་ལྷགཔ་ཅིག་ལུ་ཏེ་མར་ཏེ་འབདཝ་ད་ལུ་མར་ཧ་ལམ་ཅིག་མར་ཕབ་སྟེ་གིས་སྦེ་ཡོད་ཟེར་མས། ད་ལྟོ་ལགས་ང་གིས་ཅིག་ནཱ་ལུ་ཞུ་དགོ་མི་འདི་ལགས། འདི་གི་རྒྱབ་ཁུངས་ཅིག་དགོ་པས་ལགས། གུང་སྟོང་ཐོན་དགོ་མི་འདི་ཡང་འདི་ནང་ལུ་མི་ལ་ར་མེདཔ་ཨིན་ན་ཟེར། ལ་ལུ་རོགས་གཡུས་ཁར་སྡོད་དགོ་མནོ་ས་གཞི་ར་མེདཔ་ཨིན་ན་ཟེར། ད་ལ་ལུ་ས་གཞི་ཡོད་དེ་ར་འབད་རུང་འདི་ནང་ལས་ཐོན་སྐྱེད་མེད། ལ་ལུ་ཐོན་སྐྱེད་ཡོད་དེ་ར་འབད་རུང་བཙོང་མ་ཚུགས་པས། འབདཝ་ད་ལུ་ད་བློ་ཕམ་སེམས་ཤུགས་འདི་མར་ཉམས་འབདཝ་ད་ལུ་མི་མང་ཤོས་ར་ཁྲོམ་ཁར་འགྱོཝ་མེན་ན་ཟེར། ཨ་ནི་རྒྱབ་ཁུངས་ཅིག་ག་ཅི་ཨིན་ན་ཟེར་མི་ཅིག་ལགས། སྔོན་མ་གུང་སྟོང་མངམ་ཐོན་མི་འདི་ག་ཅི་སྨོ་ཟེར་བ་ཅིན་ང་བཅས་ར་སྔོན་མ་བཟུམ་སྦེ་མེན་པར་ད་རེས་ཨ་ནི་སོ་ནམ་གྱི་ལཱ་འབདཝ་ད་ཨ་ཙི་ཅིག་རི་ཕག་དང་རི་ཁ་གི་སེམས་ཅན་འདི་ཚུ་གིས་གནམ་མེད་ས་མེད་གནོདཔ་བཀལ། དེ་ལས་ལོ་ཐོག་འདི་ཚུ་མ་ཐོབ། ཨ་ནི་འབད་ནི་འདི་གིས་ཨིན་མས་ཟེར་ཞུ་ནི་ལགས། ཨིན་མས། གོང་ས་རྒཔོ་གིས་གསུངས་དོ་བཟུམ་འབད་བ་ཅིན་ང་བཅས་ཚུ་གིས་བློ་སླབ་སྦེ་མི་སེར་དག་པ་ཅིག་ལོག་སྟེ་གིས་ར་གཡུས་ཁར་ལྷོད་དེ་གིས་སྦེ་གུང་སྟོང་ཉུང་སུ་འགྱོ་མི་འདི་གནད་དོན་འདི་ལས་བརྟེན་ཏེ་ཨིན་མས་ཟེར་ཞུ་ནི་ལགས། ལགས། ད་ཅི་ཁྲི་འཛིན་འོག་མ་ལུ་ཞུ་དགོ་པས་ལགས། ད་རོགས་རྒེད་འོག་མང་ཤོས་ཅིག་ནང་ལུ་གུང་སྟོང་ལས་བརྟེན་ཏེ་གིས་འབདཝ་ད་ལུ་ལོ་ལྟར་གྱི་ཁྲལ་གྱི་རིགས་འདི་ཚུ་བསྡུ་ལེན་འབད་འབདཝ་ད་ལུ་ད་གནམ་མེད་ས་མེད་སྟབས་མ་བདེཝ་འདུག་ཟེར། ལ་ལུ་ཅིག་ནི་བདག་འཛིན་མས་ཟེར། ལ་ལུ་ཁྲོམ་ག་ཏེ་སྡོདཔ་ཨིན་ན་རྫོང་ཁག་ག་ཏེ་སྡོདཔ་ཨིན་ན་ར་མི་ཤེས་པས་ཟེར། དེ་ལས་འདི་དང་རིགས་འདྲ་སྟེ་གིས་སྦེ་ད་རྒེད་འོག་དང་བསྟུན་པའི་གི་གོང་འཕེལ་གྱི་ལས་སྣ་འཆར་གཞི་ཚུ་བརྩམ་ད་ཡང་སྟབས་མི་བདེ་ཟེར་བའི་གི་སྟབས་མ་བདེཝ་འདུག། ནཱ་ལུ་སྟབས་མ་བདེཝ་མེདཔ་ཨིན་ན་ལགས། མ་པ་ཁྲལ་གྱི་ཐད་ཁར་ལྷོདཔ་ད་ལུ་ནཱ་གིས་གསུངས་དོ་བཟུམ་སྦེ་ར་སྟབས་མ་བདེཝ་བྱུང་མས་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་གཡས་དང་གཡོན་ལུ་འགྱོ་སྡོད་མི་ཚུ་གིས་ཁྲལ་དུས་ཚོད་ཁར་མ་ཕུལ། དེ་ལས་ང་བཅས་ནཱ་འདི་དུས་ཚོད་ཁར་ཕུལ་དགོ་པས། འདི་ནི་འདི་གིས་ནི་ཨ་ནི་འདི་གིས་བྱ་སྟབས་མ་བདེཝ་འདི་ཨིན་འདི་ཨིན་ཟེར་ཞུ་ནི། ནི་ཨ་ནི་གཡས་གཡོན་དུ་འགྱོ་སྡོད་མི་འདི་ཚུ་གི་ཚབ་རྒེད་འོག་བདག་སྐྱོང་གི་ཁྲལ་བསྡུ་མི་ཚུ་གིས་བཙུགས་དགོ་པས་ལགས། ད་ལྟོ་ཚུན་ཚོད་ཨ་ནི་ས་ཁྲལ་དང་ད་རེས་ནངས་པ་ཚེ་སྲོག་ཉེན་སྐྱོབ་འབད་བ་ཅིན་མ་བཙུགས་རུང་བཏུབ་པས་སྨོ་ལགས། ས་ཁྲལ་འབད་བ་ཅིན་བཙུགས་རུང་བཙུགས་དགོ་པས་ལགས། དུས་ཚོད་ཁར་ལུ་ཕུལ་དགོ་པས། ས་ཁྲལ་འདི་ཚུ་ཨ་ནི་བསྡུ་ལེན་འབད་མི་ཡང་དམངས་མི་ཡང་རྒཔོ་དྲུང་ཡིག་གིས་བསྡུ་ཡོད་པས་ལགས། ཨ་ནི་འདི་ཚུ་བཙུགས་དགོ་པས་ལགས། ཨ་ནི་དཀའ་ངལ་ཐོན་མི་འདི་བདེན་མས་ཟེར་ཞུ་ནི་ལགས། ལགས། ཅིག་སོ་ནམ་ཞག་གི་འགོ་དཔོན་ལུ་ང་སྤྱིར་བཏང་གི་ད་མ་སོ་ནམ་ནང་འབྲེལ་བའི་སྐོར་ལས་མ་ཞུ་ཧེ་མ་ལགས། ད་ཅི་ནཱ་ཁྲི་འཛིན་དང་ཁྲི་འཛིན་འོགམ་གིས་ཞུ་དོ་བཟུམ་སྦེ་འབད་བ་ཅིན་ད་མི་མང་ཤོས་ཅིག་དེ་སྦེ་ཕྱི་ཁར་འཐོན་ཏེ་གིས་གུང་སྟོང་འགྱོ་མི་འདི་ཧེ་མ་ས་གི་གནས་སྟངས་དང་འཁྲིལ་འབདཝ་ད་ལུ་རི་དྭགས་སེམས་ཅན་གྱིས་ཏེ་ཐོག་ལུ་རྡེབ་བཀལ་ཏེ་གིས་སྦེ་ཏེ་འདི་ནང་ལུ་ཏེ་གནམ་མེད་ས་མེད་གྲུབ་འབྲས་ཅིག་ཐོན་མ་ཚུགསཔ་ལས་བརྟེན་ཏེ་གིས་སྦེ་སེམས་དཔའ་ཉམས་ཏེ་སེམས་ཤི་སྟེ་གིས་སྦེ་ཕྱི་ཁར་འགྱོ་བའི་གི་ལོ་རྒྱུས་བཟུམ་ཅིག་ཞུ་དོ་བས། ང་གིས་འབད་བ་ཅིན་གུང་སྟོང་ལས་བརྟེན་ཏེ་གིས་སྦེ་ཧེང་གི་རི་དྭགས་སེམས་ཅན་གྱི་དཀའ་ངལ་འདི་སྦོམ་ཐོན་དོ་བཟུམ་སྦེ་ཚོར་མས། འདི་ཨ་ཙི་སྟབས་མི་བདེཝ་མེན་ན་ལགས། ཏེ་མ་གཞི་ང་བཅས་ར་གི་གཡུས་སྒོ་ནང་ལུ་ནཱ་ར་དྷི་རྒེད་འོག་རྐྱངམ་ཅིག་མེན་པར་འབད་ཞིན་ན་ད་རྒེད་འོག་ག་ཏེ་ར་འབད་རུང་ཡང་ད་རི་དྭགས་ལོ་ཐོག་ལུ་རི་དྭགས་སེམས་ཅན་གྱི་གནོད་སྐྱོན་གྱི་ཏེ་དཀའ་ངལ་འདི་ཏེ་ཁྱབ་ཆེཝ་སྦེ་ར་འདུག་ཟེར་ཞུ་ནི་ཨིན་ལགས། ཏེ་ཨ་ནི་བཟུམ་སྦེ་ཏེ་ང་བཅས་ནཱ་ར་དྷི་རྒེད་འོག་ནང་འབད་རུང་འབད་དེ་འབད་ས་ཅིག་རུང་ཡང་ཏེ་རི་དྭགས་སེམས་ཅན་གྱི་ལོ་ཐོག་ལུ་གནོདཔ་འདི་ཏེ་ལྟ་བུ་ན་བུ་ར་སྐྱེ་བོ་སྐྱེ་ས་སྦེ་ཏེ་ལོ་ཐོག་གི་ཐོན་སྐྱེད་འདི་ཚུ་ལུ་ཡང་ཏེ་ད་གནོད་པ་བྱུང་སྟེ་གིས་ཡོད་ཟེར་ཞུ་ནི་ཨིན་ལགས། ཏེ་ཨ་ནི་འབདཝ་ད་ལུ་ཏེ་ད་ང་བཅས་ནཱ་ར་དྷི་རྒེད་འོག་བཟུམ་ཅིག་འབད་བ་ཅིན་ད་མ་གཞི་རྒེད་འོག་ནང་ལུ་ཧེ་མ་ལཱ་འབད་མི་ས་གཞི་འདི་ཚུ་སྟོངམ་སྦེ་ལུས་འབདཝ་ད་ལུ་ད་གཅིག་འདི་ད་ལོ་ཐོག་རི་དྭགས་སེམས་ཅན་གྱི་ཁ་བྱང་འདི་ཡར་སེང་འགྱོ་དགོ་མི་གནད་དོན་འདི་གཅིག་འདི་ཨིནམ་བཟུམ་ཅིག་སྦེ་ང་ར་གི་ཧོངས་ལས་འབད་བ་ཅིན་དེ་སྦེ་འགྱོཝ་མས་ཟེར་ཞུ་ནི་ཨིན་ལགས། ཏེ་ད་ལྟོ་ནཱ་ང་བཅས་ནཱ་ར་དྷི་རྒེད་འོག་ནང་བཟུམ་ཅིག་འབད་བ་ཅིན་ད་སྐམ་ཤིང་འདི་ཚུ་ཏེ་རྒྱ་ཆེཝ་སྦེ་ར་ཏེ་སྟོངམ་སྦེ་ལུས་ཏེ་ཡོད་ཟེར་ཞུ་ནི་ཨིན་ལགས། ཏེ་སྟོངམ་སྦེ་ལུས་དགོ་མི་གི་གནད་དོན་འདི་ཡང་གཙོ་བོ་ར་ཏེ་དང་པ་ང་བཅས་ནཱ་རྒེད་འོག་ནང་ལུ་ཏེ་སོ་ནམ་ཞིང་ལཱ་འབད་མི་མི་ལཱ་འདི་ཏེ་དཀོན་པས་ཟེར་ཞུ་ནི་ཨིན་ལགས། ན་གཞོན་འདི་ཚུ་གིས་ང་བཅས་ར་གི་འབྲུག་གཞུང་གི་ཤེས་རིག་གི་སྲིད་བྱུས་དང་འཁྲིལ་ཏེ་གིས་སྦེ་ཏེ་ཆོས་ཡོན་ཏན་སྦྱང་ཆོས་ཡོན་ཏན་སྦྱང་ཚར་བའི་གི་མཐའ་མ་ལུ་ཏེ་ད་གཞུང་གཡོག་ནང་ལུ་ཏེ་གཞུང་གཡོག་འཛིན་ནི་གི་རེ་འདོད་བསྐྱེད་དེ་གིས་སྦེ་ཏེ་ཁྲོམ་ཁ་ལས་ཕར་འགྱོ་སྟེ་གིས་ཏེ་བཞུགས་མི་མངམ་ཡོད་ནི་འདི་གིས་ནཱ་ང་བཅས་ནཱ་རྒེད་འོག་ནང་ལུ་སོ་ནམ་གྱི་ལཱ་འབད་མི་འདི་ཏེ་མང་ཤོས་ར་ཕམ་རྒན་རྒས་ཙང་ཙང་ཨིན་ཟེར་ཞུ་ནི་ཨིན་ལགས། ཏེ་ཨ་ནི་འབདཝ་ད་ལུ་ཕམ་རྒན་རྒས་འདི་ཚུ་གིས་ཏེ་ལཱ་འབདཝ་ད་ལུ་ལཱ་གནམ་མེད་ས་མེད་རྒྱ་ཆེཝ་སྦེ་འབད་མ་ཚུགས། ཏེ་ས་གཞི་འདི་ཚུ་མངམ་སྦེ་སྟོངམ་ལུས་དགོ་མི་གནད་དོན་གཅིག་འདི་འདི་ཨིན་པས་ཟེར་ཞུ་ནི་ཨིན་ལགས། ད་ལྟོ་ནཱ་ལུ་མཇུག་ར་ང་ཁྲི་འཛིན་ལུ་ཞུ་གེ་ལགས། ད་མ་པ་ཁྲི་འཛིན་གྱིས་ད་ཅི་ཞལ་ལས་གསུངས་དོ་ལགས། ཐབས་ལམ་དུམ་གྲ་རེ་བཏོན་ཏེ་གིས་འབདཝ་ད་ལུ་ཏེ་ཕན་པས་མནོ་སྟེ་གིས་སྦེ་ད་གྱངས་ཁ་དུམ་གྲ་ཅིག་ལས་མར་ཕབ་ཡར་སོ་ཡི་ཟེར། ད་ ད་འདི་གིས་མི་བཏུབ་ནི་མས་ལགས། ད་ད་ལས་ཕར་ཡང་ཡར་སེང་འགྱོ་འོང་། ད་རུང་དེ་ལས་ལྷག་སྟེ་གིས་མར་ཕབ་འགྱོ་འོང་ཞུ་མི་ཤེས་པས། ཏེ་གུང་སྟོང་གི་ཚ་གྱང་འདི་ནཱ་གིས་བཞེསཔ་མས། ཏེ་ཞལ་ལས་གསུངས་ཏེ་གིས་སྦེ་ཏེ་རྒེད་འོག་ཚོགས་འདུ་མཇུག་བསྡུ་གིས་སྦེ་རྫོང་ཁག་ཚོགས་འདུ་ནང་གསུང་གྲོས་གནང་དོ་ཟེར་མས། ཏེ་དེ་ལས་གྲུབ་འབྲས་ཅིག་མེདཔ་འབད་བ་ཅིན་ཏེ་གསུང་གྲོས་གནང་སྟེ་གིས་སྦེ་དུས་ཚོད་འཕྲོ་བརླག་ཅིག་དང་གཞུང་གི་མ་དངུལ་འཕྲོ་བརླག་ཨིན་མས་པ་ལགས། ཨ་ནི་འབདཝ་ད་ད་ལས་ཕར་ཧེང་སྐལ་ར་ཏེ་ཐབས་ལམ་ག་ཅི་བཏོན་དགོཔ་འདུག་ལགས། འདི་མར་ཕབ་ཀྱི་དོན་ལས། ད་ཧེང་སྐལ་ད་ལྟོ་གསུང་མི་འདི་མ་པ་ད་ཅི་ང་གིས་གོང་ལས་ཞུ་མི་འདི་ཡང་ད་མ་པ་མར་འབབ་ཅི་ཟེར། ད་རྒྱབ་སྐྱོར་འདི་ང་ར་གི་ཁྲི་འཛིན་འོག་མ་དང་སོ་ནམ་འགོ་དཔོན་གྱིས་ཞུ་ཡི། དེའི་ཐོག་ཁར་ང་གིས་ག་ཅི་ཞུ་ནི་སྨོ་ཟེར་བ་ཅིན་ད་མ་པ་ང་བཅས་ཀྱི་འཆར་གཞི་ལས་སྣ་བརྩམ་ད་རུང་ད་བརྒྱ་ཆ་བརྒྱ་ཆ་ལས་སྒོ་ནོར་དང་སོ་ནམ་ལུ་བཏང་པས་ལགས། དེ་ག་ཅི་སྨོ་ཟེར་བ་ཅིན་མི་སེར་ཐོན་ཤུགས་སོ་ནམ་སྒོ་ནོར་ལུ་བརྟེན་དགོ་མི་ཨིནམ་ལས་བརྟེན་ད་ད་ལྟོ་འབད་རུང་ང་བཅས་ཀྱི་ལྕགས་སོ་ལར་གྱི་རཝ་འདི་ཚུ་ཡང་གནམ་མེད་ས་མེད་བཙུགས། ཏེ་ཉིན་རེ་སོ་ལར་མེད་པ་ཅིན་སྤྱ་འདི་ཚུ་དང་ཕགཔ་འདི་ཚུ་གནམ་མེད་ས་མེད་ཁོང་འཚེ་མས་ལགས། ཨ་ནི་འབད་ནི་འདི་གིས་ད་མ་པ་ཧེ་མ་འབད་བ་ཅིན་ནཱ་དམངས་མི་གིས་ཞུ་དོ་བཟུམ་འབད་བ་ཅིན་ད་གནམ་མེད་ས་མེད་རི་ཕག་དང་ཨ་ནི་སེམས་ཅན་འདི་ཚུ་གིས་གནོད་དེ་འབད་མ་ཚུགས་པར་ཁོང་འདི་ཚུ་དེ་སྦེ་ར་ཨིནམ་འོང་ནི་མས་ཟེར། ད་ལྟོ་འབད་བ་ཅིན་ད་ག་ར་ལྕགས་ཀྱི་རཝ་གཞུང་གིས་ཡང་གྲོགས་རམ་གནང་། ང་བཅས་འདི་ཚུ་ཡང་བློ་སླབ་འབད་ཞིནམ་ལས་ད་ཨ་ནི་འདི་ཚུ་ཚོགས་པ་ཚོགས་པ་བཟོ་ཞིནམ་ལས་ཏེ་ལྕགས་ཀྱི་རཝ་བགོ་ཞིནམ་ལས་ད་ཐོག་ཡང་ང་བཅས་ར་གིས་བརྒྱ་ཆ་བརྒྱ་ཆ་མེད་དེ་འབད་རུང་བརྒྱ་ཆ་གི་80ནང་ལུ་ང་བཅས་ར་འབད་ཚུགས་ནི་མས་ཟེར་མནོ་སྟེ་ད་འཆར་གཞི་དེ་སྦེ་བརྩམས་ཏེ་ཡོད་ལགས། ད་མ་པ་གུང་སྟོང་འདི་ཧེང་སྐལ་མི་འགྱོ་ལགས། ད་མར་འབབ་ནི་གི་རེ་བ་བསྐྱེད་དེ་ར་ད་ཤུལ་ལས་ག་རྒཔོ་འདི་ནཱ་བྱོན་ཏེ་ར་འབད་རུང་ད་ང་བཅས་ཀྱིས་ནཱ་བརྩམ་མི་འདི་ཚུ་གུ་ལུ་ཧེང་སྐལ་ཁོང་ར་གིས་ཡང་དེ་སྦེ་ར་བརྩམ་འོང་ཟེར་མནོ་སྟེ་ཡོད་ལགས། ལགས་བཀའ་དྲིན་ཆེ་ལགས། ད་ཁྲི་འཛིན་གྱིས་ཞུ་དོ་བཟུམ་སྦེ་ཐུགས་ཀྱི་རེ་བ་ཡང་དེ་སྦེ་མས། ཏེ་མར་ཕབ་འགྱོ་ནི་ཟེར། ཏེ་མར་ཕབ་འགྱོ་འགྱོཝ་ཅིག་འབད་བ་ཅིན་ཏེ་ར་དྷི་རྒེད་འོག་གི་མི་སེར་ཡོངས་ལུ་ཡང་ཕན་ནི་མས། ལགས་བདག་སྐྱོང་ལགས། ད་ཅི་ང་ག་ཏེ་འགྱོ་སྟེ་འབད་རུང་ད་མི་སེར་གྱིས་ང་ར་རང་རྐྱང་གི་བསམ་འཆར་མེན་ལགས། མི་མང་ཤོས་ཅིག་གིས་སླབ་མི་གི་བསམ་འཆར་ཐོག་ལས་སྦེ་དྲི་བ་དེ་སྦེ་ཞུ་དོ་ལགས། གཅིག་ལས་འབད་བ་ཅིན་རྒེད་འོག་བདག་སྐྱོང་འདི་ནང་ལུ་མི་གྱངས་ཁ་ཆོདཔ་ཅིག་མིན་འདུག་ལགས། མི་ལྔ་དྲུག་དེ་ཅིག་དང་ཚོགས་པ་བཞི་ལྔ་དེ་ཅིག་གི་དོན་ལས་བདག་སྐྱོང་འགོ་དཔོན་ཅིག་དགོཔ་འདུག་ག་ཟེར་ལགས། བདག་སྐྱོང་འགོ་དཔོན་ནཱ་བསྐོ་བཞག་འབད་དེ་གིས་འབད་དོ་རུང་ད་རེས་དངུལ་ཕོགས་དང་བསྟུན་ཏེ་གིས་ཕྱག་ལཱ་ཅིག་ཡོད་ག་ཟེར་ལཱ་ཅིག་ཡོད་ག་ཟེར་སྦེ་ར་དེ་སྦེ་དྲི་དོ། ད་ནཱ་གི་ལཱ་འགན་གྱི་སྐོར་ལས་ཅིག་དང་པ་ལགས། ང་ར་གི་འགན་ཁུར་གྱི་སྐོར་ལས་ཏེ་མ་ཞུ་གི་སྔོན་གོང་ལུ་ད་ལས་སྡེ་འབད་རུང་གཙུག་སྡེ་འབད་རུང་ཡིག་ཚང་ག་ཏེ་ལས་འབད་དེ་འབད་སོ་ཅི་རུང་ད་བདག་སྐྱོང་དང་འཛིན་སྐྱོང་གཉིས་མཉམ་འབྲེལ་སྦེ་ད་ཟུང་འབྲེལ་སྦེ་འོང་དགོ་པའི་འདི་ག་ནི་བ་གལ་ཆེ་ཟེར་ཞུ་ནི་ལགས། འཛིན་སྐྱོང་ལེགས་ཤོམ་ཡོད་འདྲཝ་ཅིག་འབད་བ་ཅིན་བདག་སྐྱོང་གི་ནང་འཁོད་ནང་ལུ་ཏེ་ལེགས་ཤོམ་མེད་པ་ཅིན་ལགཔ་ཨེབ་ཅིག་མེདཔ་བཟུམ་མའི་གི་གྲངས་ཀ་ཚུད་པས་ཟེར་ཞུ་ནི་ལགས། ད་ང་ར་གི་འགན་ཁུར་འདི་ད་ས་གནས་གཞུང་གི་ནང་ལུ་ད་རྒེད་འོག་ནང་ལུ་ང་ར་གི་འགན་ཁུར་འདི་ད་འཆར་གཞི་གི་ལས་སྣ་གོང་འཕེལ་འདི་ཚུ་ག་ར་གཞུང་གི་ལམ་ལུགས་དང་སྲིད་བྱུས་ཀྱི་འདི་གི་ཐོག་ཁ་ལས་འཁྲིད་དེ་གིས་སྦེ་འགྱོ་མ་འགྱོ་འདི་ཚུ་བརྩམས་ཏེ་གིས་སྦེ་མི་སེར་འདི་ཚུ་ལུ་རྩིས་སྤྲོད་ལཱ་འདི་ཚུ་ག་ར་དུས་ཚོད་ཁར་སྒྲུབ་སྟེ་གིས་སྦེ་མི་སེར་འདི་ཚུ་ལུ་དཔལ་འབྱོར་གོང་འཕེལ་དང་རང་མགོ་རང་འདྲོངས་བཟོ་ཐབས་ཀྱི་དོན་ལུ་འདི་ད་འགན་ཁུར་འདི་ང་ར་ལུ་ཕོགཔ་མ་ཚད་ད་ང་ར་གིས་འདི་ལཱ་འདི་ཚུ་ག་ར་ལྟ་རྟོག་འབད་ནི་གི་འགན་ཁུར་འདི་ང་ལུ་ཕོག་པས་ཟེར་ཞུ་ནི་ལགས། འདི་དང་གཅིག་ཁར་སྦེ་རྒེད་འོག་གི་ལས་སྣ་འདི་ཚུ་ཕྱག་ལཱ་གནང་བའི་གི་སྐབས་སུ་ལུ་ལས་སྣ་འདི་ཚུ་རྣམ་པ་སྣ་ཚོགས་ཀྱི་ཐོག་ཁ་ལས་ལཱ་འབད་དགོ་པས་ཟེར་ཞུ་ནི་ལགས། འདི་འབད་བའི་གི་སྐབས་སུ་ལུ་གཞུང་གི་བདག་སྐྱོང་དང་འབྲེལ་བའི་གི་དེ་ལས་དངུལ་འབྲེལ་གྱི་བཅའ་ཡིག་དང་སྒྲིག་གཞི་དེ་ལས་བྱ་སྒོའི་ལམ་ལུགས་འདི་ཚུ་འཁྲིལ་དང་མ་འཁྲིལ་གྱི་ལྟ་རྟོག་འདི་ཚུ་ཡང་འབད་དགོ་པའི་གདོང་ཁར་ལེ་ཤ་ལྷོདཔ་མས་ཟེར་ཞུ་ནི་ལགས། འདི་ཚུ་ག་ར་ཏེ་ལེགས་ཤོམ་སྦེ་མ་འགྱོ་བ་ཅིན་འདི་གི་ཐབས་ལམ་སྒྲིག་སྟེ་གིས་སྦེ་ལེགས་ཤོམ་འགྱོ་དགོ་པའི་གི་འགན་ཁུར་ཅིག་ང་ལུ་ཕོག་པས་ཟེར་ཞུ་ནི་ལགས། དེ་དང་གཅིག་ཁར་སྦེ་དེ་སྦེ་ལེགས་ཤོམ་སྦེ་འགྱོ་སྟེ་གིས་སྦེ་ཡོད་པ་ཅིན་འདི་གི་གོམས་འདྲིས་འདི་ཚུད་ནི་གི་ཏེ་གོམས་འདྲིས་ཚུད་ནི་གི་དོན་ལུ་ཏེ་ལཱ་འབད་ནི་གི་འགན་ཁུར་འདི་ང་ལུ་ཕོག་པས་ཟེར་ཞུ་ནི་ལགས། དེ་དང་གཅིག་ཁར་ཏེ་ང་བཅས་ར་གི་གཞུང་གི་སྲིད་བྱུས་དང་ལམ་ལུགས་དེ་ལས་སྒྲིག་གཞི་འདི་ཚུ་མ་འདྲཝ་མ་འདྲཝ་ག་ར་བརྩམས་ཏེ་འདི་དང་བསྟུན་ཏེ་གིས་བརྩམས་ཏེ་འོང་བའི་གི་སྐབས་སུ་ལུ་ཏེ་མི་སེར་འདི་ཚུ་ལུ་བརྡ་སྤྲོད་འབད་ནི་དང་རྒེད་འོག་ཚོགས་སྡེ་གི་འཐུས་མི་འདི་ཚུ་ལུ་བརྡ་སྤྲོད་འབད་ནི་གི་འགན་ཁུར་འདི་ང་ལུ་ཧྲིལ་བུམ་སྦེ་ར་ཕོག་དོ་ཟེར་ཞུ་ནི་ལགས། དེ་དང་གཅིག་ཁར་སྦེ་ང་ར་གི་རྒེད་འོག་ཚོགས་སྡེ་གི་དྲུང་ཆེན་ཅིག་ཕྱག་ཞུ་བའི་གི་ནམ་དུས་ནང་ལུ་རྒེད་འོག་ཚོགས་སྡེ་ཚོགས་པའི་གི་ནམ་དུས་འབད་རུང་ད་རྒེད་འོག་ཚོགས་སྡེ་གི་འཐུས་མི་འདི་ཚུ་ལུ་རྒྱབ་སྐྱོར་ག་ཅི་དགོཔ་ཡོད་དེ་འབད་སོ་ཅི་རུང་ཏེ་ང་ར་གིས་རྒྱབ་སྐྱོར་ཧྲིལ་བུམ་སྦེ་ཕུལ་ནི་གི་འགན་ཁུར་ཅིག་ང་ལུ་ཕོག་དོ་ཟེར་ཞུ་ནི་ལགས། ལགས། ཏེ་ད་ལྟོ་བདག་སྐྱོང་འགོ་དཔོན་གྱིས་ཞུ་ཐངས་ལྟ་སྟེ་འབད་བ་ཅིན་མ་པ་ནཱ་ཞུ་མི་དང་ཏེ་མར་ཞུ་མི་ཚུ་ག་ར་གིས་ལེགས་ཤོམ་སྦེ་གསན་སོང་། ག་ཏེ་ནང་ལུ་ཡང་ཏེ་ལགཔ་ནཱ་བདག་སྐྱོང་འགོ་དཔོན་ཁ་ཐུག་ལས་ཏེ་ལགཔ་འདི་ག་ཏེ་སྦེ་ལྷ་ས་ལུ་བཙུགས་དགོ་པས་ལགས། ཏེ་ལགཔ་ག་ཏེ་ལྷ་ས་བཙུགསཔ་ད་ལུ་ལཱ་མང་མི་ག་ལས་འཐུས་ཤོར་མང་ལགས། ད་ཨ་ནི་འབདཝ་ད་ལུ་ཕར་འབདན་ཕར་སྒྲུབ་སྒྲུབ་མས། ཚུར་འབདན་ཚུར་སྒྲུབ་སྒྲུབ་མས། འབདཝ་ད་ལུ་མཐའ་མཇུག་ཁ་ལུ་སྟབས་བདེ་མ་བདེཝ་ཅིག་མི་འཐོན་ག་ཟེར་མི་ཅིག་ལགས། རྒེད་འོག་གི་ཕྱག་ལཱ་འདི་ཚུ་གནང་བའི་གི་ནམ་དུས་ནང་ལུ་ད་ལཱ་འདི་ཚུ་འདི་མ་པ་རྒེད་འོག་བདག་སྐྱོང་གི་སྤྲོ་བ་འདི་ར་ད་ལྷན་རྒྱས་ བཅུ་ཐམ་དང་གཅིག་ཁར་དེ་ལས་བཙུགས་སྡེ་ལས་སྡེ་གི་ཡིག་ཚང་དེ་ལས་སྒེར་སྡེ་གི་ཡིག་ཚང་འདི་ཚུ་གི་འདི་ཚུ་དང་གཅིག་ཁར་ལཱ་རྣམ་པ་སྣ་ཚོགས་སྦེ་འབད་དགོ་པའི་གི་དོན་ཁ་ལྷོདཔ་མས་ཟེར་ཞུ་ནི་ལགས། དེ་འབད་བའི་གི་ནམ་དུས་ལུ་ཕྱག་ལཱ་འདི་དཀའ་དྲགས་སྦེ་འོངམ་མས། ཨིན་དེ་འབད་ཟེར་ཅི་རུང་ཏེ་ང་བཅས་ར་གི་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་སྒྲུབ་ཐབས་ཀྱི་དོན་ལུ་མི་སེར་འདི་ཚུ་ལུ་འདྲ་མཉམ་དྲང་བདེན་གྱི་ཐོག་ཁ་ལས་སྦེ་ལས་སྣ་གི་གོང་འཕེལ་གྱི་ལས་སྣ་འདི་ཚུ་བརྩམ་པའི་གི་སྐབས་སུ་ལུ་འདྲ་མཉམ་དྲང་བདེན་གྱི་ཐོག་ཁ་ལས་ཐོབ་ཐབས་ཀྱི་དོན་ལུ་འདི་ཏེ་རྒེད་འོག་བདག་སྐྱོང་འགོ་དཔོན་གྱིས་ཕྱག་མ་ཞུ་དྲག་ཅིག་འབད་བ་ཅིན་རྒེད་འོག་གི་ནང་ན་ལུ་ཏེ་ཚོགས་སྡེ་གི་འཐུས་མི་འདི་ཚུ་ག་ར་བཙག་འཐུ་ལས་གྲུབ་པའི་གི་འོང་མི་གི་ནམ་དུས་ནང་ལུ་ཏེ་ང་བཅས་ར་གི་ད་གཞུང་ལས་འོང་མི་གི་ཞི་གཡོགཔ་ཅིག་འདི་ནང་ལུ་མེདཔ་དྲག་ཅིག་འབད་བ་ཅིན་འདྲ་མཉམ་དྲང་བདེན་གྱི་ཐོག་ཁ་ལས་སྦེ་ལགས་མ་ཐོབ་ནི་གི་ཉེན་ཁ་ཅིག་ཡོདཔ་ལས་བརྟེན་ཏེ་གིས་སྦེ་ལྕོགས་རུང་འདྲ་མ་ལྕོགས་རུང་འདྲ་རང་གིས་ཤེས་ཤེསཔ་མཐོང་མཐོངམ་ཅིག་འདི་ཅི་ལྕོགས་གང་ལྕོགས་ཀྱི་ཐོག་ཁ་ལས་སྦེ་ཕྱག་ཞུ་དགོཔ་སྦེ་ར་མཇལ་ཡི་ཟེར་ཞུ་ནི་ལགས། ལགས། ད་ཁྲི་འཛིན་འོགམ་ལགས་དམངས་མི་ལུ་ལགས། ད་བདག་སྐྱོང་གི་ཞུ་ཐངས་ལྟར་འབད་བ་ཅིན་ཏེ་ལཱ་མང་ཧེང་ཟིབ་ཅིག་རྒེད་འོག་ནང་ལུ་ཏེ་ད་རྒེད་འོག་བདག་སྐྱོང་གི་ཁ་ཐུག་ལས་སྦེ་ཏེ་ཕྱག་འགན་བཞེས་ཏེ་གིས་སྦེ་མི་སེར་ལུ་ཕྱག་ཞབས་ཏོག་ཞུ་དོ་སྦེ་འབདཝ་ད་ལུ་ཏེ་ནཱ་བུ་མི་སེར་གྱིས་བློ་གཏད་དེ་གིས་སྦེ་བཙག་འཐུ་གྲུབ་སྦེ་འབདཝ་ད་ལུ་ཏེ་ཡིག་ཚང་ཅིག་བཙུགས་ཏེ་རྐང་ཁྲི་ཅིག་གི་ཐོག་ཁར་བཞུགས་འབད་བ་ཅིན་ཕྱག་ལཱ་ག་ཅི་མིན་འདུག་མེན་ན་ཏེ་ལགས། ཨ་ནི་གསུང་མི་འདི་བདེན་མས་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་ང་བཅས་མི་སེར་གྱི་བཙག་འཐུ་ལས་གྲུབ་མི་འདི་ཚུ་ག་ར་ད་ལྟོ་ཚུན་ཚོད་འདི་རྫོང་ཁ་ཧ་ལམ་ཅིག་ཤེསཔ་མ་གཏོགས་ཨིང་གི་མ་ཤེས་ནི་འདི་གིས་འདི་གི་ལཱ་འདི་ཚུ་ག་ར་བདག་སྐྱོང་འགོ་དཔོན་གྱིས་ར་འབད་དགོ་པས་ལགས། ད་རེས་ནངས་པ་ལཱ་ག་ཅི་ཐོན་རུང་དེ་ལས་དཀའ་ཤོས་ཅིག་ག་དེ་ཅིག་རུང་ཐོན་རུང་ཨིང་ལིཤ་གི་ཐོག་ཁ་ལུ་འོངམ་མས་པ་ལགས། ཨ་ནི་འབད་ནི་འདི་གིས་ང་བཅས་ད་ལྟོ་ཁྲི་འཛིན་ང་བཅས་གཉིས་འདི་ཨིང་ལིཤ་གནམ་མེད་ས་མེད་མི་ཤེས་ལགས། ཨ་ནི་འབད་ནི་འདི་གིས་ད་ལྟོ་བདག་སྐྱོང་འགོ་དཔོན་དང་འཁྲིལ་དགོཔ་འདི་ལེ་ཤ་ར་འདུག་ཟེར་ཞུ་ནི། འཆར་གཞི་གི་ལཱ་འབད་རུང་དེ་ལས་དཀའ་ཤོས་ཅིག་ཨིན་རུང་ག་དེ་སྦེ་ཨིན་རུང་ཨིང་ལིཤ་གི་ཐོག་ཁ་ལུ་འོང་ནི་འདི་གིས་བདག་སྐྱོང་འགོ་དཔོན་འདི་དགོཔ་ངེས་པར་དུ་ཨིན་པས། དེ་འབདཝ་ད་ང་བཅས་ཁྲི་འཛིན་ང་བཅས་གཉིས་ལཱ་རྐང་ཁྲི་ཐོག་ཁར་སྡོད་སྦེ་ལཱ་མ་འབདཝ་འདི་རྩ་ལས་མེན་ཟེར་ཞུ་ནི་ལགས། མི་སེར་དང་གཅིག་ཁར་སྟབས་མ་བདེཝ་ལེ་ཤ་ཐོན་མས་ཟེར་ཞུ་ནི་ལགས། རྒེད་འོག་གཞན་དང་ང་བཅས་ནང་ལུ་ད་ར་མི་འདྲ་ལགས། མི་སེར་འདི་ཚུ། ཨ་ནི་འབད་ནི་འདི་གིས་ནི་ང་བཅས་གཉིས་ཀྱིས་ཡང་ནི་དེ་སྦེ་མ་བདེ་བར་གཞུང་དང་མི་སེར་གྱི་བར་ན་ལུ་ཕྱག་ཕྱིད་གང་དྲག་སྦེ་ར་ཞུ་སྟེ་སྦེ་ད་ལྟོ་ཚུན་ཚོད་ཞུ་སྟེ་ར་ཡོད་ཟེར་ཞུ་ནི། ལགས་སོ་བདག་སྐྱོང་། ད་ཁྱོད་ར་ཞི་གཡོགཔ་ལས་སྦེ་བསྐོ་བཞག་འབད་མི་ཅིག་འབདཝ་ད་ལུ་ད་རྒེད་འོག་བདག་སྐྱོང་འདི་ནང་ལུ་ཕྱག་ལཱ་གནངམ་འབདཝ་ད་ལུ་ད་ཁྲི་འཛིན་དང་ཁྲི་འཛིན་འོགམ་འདི་ཚུ་ལུ་ཤེས་ཚད་འདི་དགོཔ་འདུག་ག་ཟེར་མི་ཅིག་ལགས། ད་མ་པ་ཡོད་པ་ཅིན་འདི་ཤེས་ཚད་འདི་ད་ཉུང་མཐའ་གི་ཤེས་ཚད་ཅིག་བཟོ་སྦེ་ད་རྒེད་འོག་གི་ནང་ལུ་ཁྲི་འཛིན་འབད་རུང་ད་ཁྲི་འཛིན་འོགམ་འབད་རུང་འདི་གི་ད་ཤེས་ཚད་ཅིག་ཡོད་པ་ཅིན་འདི་གནམ་མེད་ས་མེད་ལཱ་འབད་ནི་ནང་ལུ་གནམ་མེད་ས་མེད་སྟབས་བདེ་ནི་མས་ཟེར་ཞུ་ནི་ལགས། ད་ང་ར་གིས་དེ་སྦེ་ཞུཝ་ད་ལུ་ད་ཤེས་ཚད་མེད་མི་འདི་ཚུ་གིས་ད་རྒེད་འོག་གི་ལས་སྣ་གི་གོང་འཕེལ་འདི་ཚུ་ཕྱག་ལཱ་གནང་བའི་གི་སྐབས་སུ་ལུ་དགོ་མི་ཆེ་བས་ཟེར་ཞུ་རྩ་དང་སྤུ་ལས་མེན་ཟེར་ཞུ་ནི་ལགས། ད་མ་པ་རྒྱལ་ཁབ་ཡར་རྒྱས་འགྱོཝ་ད་བསྟུནམ་ད་ལུ་ཏེ་འཕྲུལ་རིག་དང་མ་འདྲ་བའི་གི་ད་འབྲེལ་བའི་གི་ལཱ་འདི་ཚུ་ག་ར་འབད་དགོ་པས་ཟེར་ཞུ་ནི་ལགས། ཨ་ནི་འབད་བའི་གི་ནམ་དུས་ནང་ལུ་ད་ཤེས་ཚད་ཅིག་ད་ཡོདཔ་འདྲཝ་ཅིག་འབད་བ་ཅིན་ལཱ་འབད་ནི་ནང་ལུ་ཏེ་ཁེ་ཀོ་འདི་ཚུ་བསྟུནམ་ད་ལུ་འདྲ་མཉམ་སྦེ་འོང་ནི་བཟུམ་སྦེ་དེ་སྦེ་འགྱོཝ་མས་ཟེར་ཞུ་ནི་ལགས། དེ་སྦེ་མེན་པར་ད་ད་ལྟོ་ཁྲི་འཛིན་འོགམ་གིས་གསུང་དོ་བཟུམ་སྦེ་ད་ཨིང་སྐད་ཀྱི་ནང་ལུ་ད་མང་ཤོས་ར་ད་ལས་འགུལ་འདི་ཚུ་ད་གཞུང་འབྲེལ་གྱི་དེབ་ཐོག་ལས་འབད་བ་ཅིན་ཏེ་ང་བཅས་རྫོང་ཁག་ནང་ལས་ར་འབད་དོ་ཟེར་ཞུ་ནི་ལགས། ད་ལས་འགུལ་སོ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 ་ནང་ལས་འབད་འོང་བའི་གི་ནམ་དུས་ནང་ལུ་ག་ར་ད་ཨིང་སྐད་ཀྱི་ནང་ལུ་ད་འོང་བའི་གི་སྐབས་སུ་ལུ་ད་ཨ་ཙི་རེ་ད་བདག་སྐྱོང་དང་འབྲེལ་བའི་གི་ལཱ་འབད་དགོ་པ་ལུ་ད་ཨ་ནི་དང་འབྲེལ་བའི་གི་ལཱ་སོ་སོ་ཅིག་ད་ཡང་ཁྲི་འཛིན་འོགམ་དང་ད་ཡང་ཁྲི་འཛིན་གྱིས་འབད་ཚུགས་པའི་གི་ལཱ་འདི་ཚུ་ད་བདག་སྐྱོང་གིས་འགོ་འདྲེན་འཐབ་སྟེ་གིས་འབད་བའི་གི་ནམ་དུས་ནང་ལུ་ཨ་ཙི་རེ་ད་འདི་ཚུ་གི་བདག་འཛིན་དང་མ་འཛིན་གྱི་ཨ་ཙི་རེ་ཁྱད་པར་འབྱུངམ་མས་ཟེར་ཞུ་ནི་ལགས། ད་ང་ར་གི་ཁ་ཐུག་ལས་འབད་བ་ཅིན་ཏེ་ཉུང་མཐའ་གི་ཤེས་ཚད་ཅིག་ཡང་12ཡང་10ཅིག་ཡོད་པ་ཅིན་ཏེ་གནམ་མེད་ས་མེད་ལཱ་འབད་དགོ་བདེ་ནི་མས་ཟེར་ཞུ་ནི། ལགས། ཁྲི་འཛིན་ཁ་ཐུག་ལས་ཐུགས་འཆར་ལགས་འདི་ལུ། གཅིག་ལས་འབདན་དེ་མས་ལགས། གཅིག་ལས་འབདན་རོགས་མི་སེར་དང་རྟགས་ཐིམ་དགོ་པས་ལགས། ད་མི་སེར་གྱི་རེ་བ་འདི་གཅིག་ལས་ནཱ་བདག་སྐྱོང་གིས་ཞུ་དོ་བཟུམ་འབད་བ་ཅིན་ཚད་གཞི་འདི་དགོ་ར་དགོ་པས་ཟེར་ཞུ་སྟེ་འདི་ཡང་བདེན་ལགས། ཏེ་ཡོན་ཏན་མེད་པ་ཅིན་ད་གནམ་ནུབ་མོ་ད་འགྱོ་དོ་བཟུམ་སྦེ་ཨིན་མས། ཏེ་ཡོན་ཏན་ཡོད་པ་ཅིན་ཐོགས་ཆགས་མེད་པར་མི་སེར་ལུ་ཡང་དཀའ་ངལ་སེལ་ཚུགས་པས། གཅིག་ལས་འབད་བ་ཅིན་མི་སེར་གྱིས་རོགས་ཡོན་ཏན་ཡོད་མི་ལུ་བྱ་བ་སྤྱོད་ལམ་དང་བསམ་པ་སེམས་བསྐྱེད་ཡང་མི་འཚམ་པས་ལགས། ཏེ་རང་གི་རིག་པ་ཡང་མི་འཚམ་པས་ལགས། ག་ར་མཐུན་ཏོག་ཏོ་རྣམ་པ་སྣ་ཚོགས་འཚམ་སྟེ་གཅིག་དང་གཉིས་མ་གཏོགས་རྒྱལ་ཁབ་ནང་མི་འོང་ཟེར་མནོཝ་མས་ལགས། ཏེ་ལ་ལུ་རོགས་རིག་པ་ཡོད་མི་འདི་ཡོན་ཏན་ཨ་ཙི་ཅིག་ཉུང་སུ། རིག་པ་ཡོད་མི་འདི་བསམ་པ་བཟང་སེམས་བསྐྱེད་ཨ་ཙི་ཅིག་ཨ་ནི་རྟགས་མཐུན་མེན་པས། ཨིནམ་ད་ལུ་གཞུང་གི་སྲིད་བྱུས་དང་ལམ་ལུགས་ཡང་ད་ཡོན་ཏན་ར་དགོཔ་ཁག་ཆེཝ་འདི་ཡོན་ཏན་ར་ཨིན་མས། ཏེ་མི་སེར་གྱིས་ཡང་ཏེ་མི་སེར་གྱིས་ང་གིས་བལྟ་བ་ཅིན་མི་སེར་གྱིས་འདི་དེ་སྦེ་མེན་ལགས། ད་རོགས་བཙག་འཐུ་འབད་བ་ཅིན་ད་མི་སེར་གྱི་གདམ་ཁ་འབད་བ་ཅིན་ད་རོགས་ཉམས་མྱོང་དང་ ཏེ་མི་སེར་གྱི་ལྟ་མཐུན་མས། བྱ་བ་ཅིག་བསམ་པ་སེམས་བསྐྱེད་ཏེ་ག་དེ་དགོ་པས་ག་ག་ར་མི་སེར་གྱིས་ཤེས་ལགས། ལགས། ད་ང་བཅས་ར་གིས་ལཱ་འབད་འབདཝ་ནམ་འདི་ལུ་ད་ང་ར་ཡོན་ཏན་མེད་ནི་འདི་ང་ར་ཅོ་ཅོ་བཟུམ་མཐོང་པས། ཏེ་ལཱ་འབད་ཐངས་དང་ཉམས་མྱོང་དང་འཁྲིལ་ཏེ་འབད་བ་ཅིན་ཏེ་གཅིག་འོང་པ་ཅིན་གཅིག་གི་གདོང་ལེན་འདི་དེ་སྦེ་ར་འབད་འབད་བཟང་པས་ལགས། ཨ་ནི་གི་ཏེ་སྐོར་ལས་ཡོན་ཏན་འདི་མ་པ་ཅིག་ལས་བལྟ་བ་ཅིན་ཏེ་ཚད་གཞི་འདི་དགོ་ར་དགོ་པས། ཏེ་མ་པ་རྩ་བ་ར་ངོ་མ་ར་མི་སེར་གྱིས་ཐུགས་ཐག་བཅད་ནི་ཨིན་མས། ལགས་ལགས་བཀའ་དྲིན་ཆེ་ལགས། ཏེ་མ་པ་ཁྲི་འཛིན་ལུ་ཏེ་ནཱ་ཁྲི་འཛིན་འོགམ་བདག་སྐྱོང་ཁ་ཐུག་ལུ་མ་བཏུབ་བཏུབ་ར་ཞུ་གནང་སྟེ་མ་པ་གཅིག་གིས་སླབ་པའི་བློ་དང་འདྲ་ཡ་ལགས། ད་ཡོན་ཏན་ཀུན་ཚང་ག་ན་ཡོན་ཏན་གཉིས་ལ་དགའ་བྱེད་མེད་ཟེར་ཏེ་མི་གཅིག་ལུ་ཡོན་ཏན་ག་ར་ཚང་མི་འདི་རྐྱེན་དེ་ར་འབད་རུང་ཡོན་ཏན་འདི་ཁག་ཆེ་ཟེར་དོ་བཟུམ་སྦེ་ཏེ་ལོགས་གཅིག་ཁ་ལས་དེ་སྦེ་མས། ལོགས་གཅིག་ཁ་ལས་རང་གི་བསམ་པ་སེམས་པའི་ཀུན་སློང་རྐྱེན་ཅིག་ལོགས་གཅིག་ཁ་ལས་ཉམས་མྱོང་ཨིན་མས། ཏེ་མཐའ་མཇུག་ཁར་མི་སེར་ཨིན་མས་ལགས། ཏེ་ཚོགས་ཀྱི་ནང་མི་འདི་ཏེ་ནཱ་ཁྲི་འཛིན་ཞུ་དོ་བཟུམ་སྦེ་ར་ཏེ་ང་བཅས་ཀྱིས་གནམ་མེད་ས་མེད་ཐག་བཅད་དེ་གི་སྦེ་ཏེ་ཞུ་དགོཔ་མིན་འདུག་ལགས། བཀའ་དྲིན་ཆེ། ད་སོ་ནམ་རྒྱ་སྐྱེད་འགོ་དཔོན་ལགས། ད་ག་ར་ལུ་ང་དང་པ་དེ་སྦེ་ར་ཞུ་དོ་ལགས། ར་དྷི་རྒེད་འོག་བཟུམ་ནང་འབད་བ་ཅིན་ད་འབྲུ་སྣ་གི་རིགས་འབད་དེ་ར་འབད་རུང་འདྲ་དངུལ་ཐོག་གི་རིགས་འབད་དེ་ར་འབད་རུང་ག་ཅི་ར་འཚོ་དོ་ག་ཟེར། འདི་འཚོ་མི་ལུ་བརྟེན་ཏེ་གི་སྦེ་མི་སེར་ཚུ་གིས་མང་ཆེ་བ་ཅིག་ག་ཅི་ལུ་ཤུགས་བཏོན་དོ་ག་སྤྲོ་བ་བསྐྱེད་དོ་ག་ཟེར་མི་ཅིག་ལགས། ང་བཅས་ར་དྷི་རྒེད་འོག་བཟུམ་ཅིག་ནང་འབད་བ་ཅིན་འཚོ་བ་གཙོ་བོ་ཅ་ལ་འདི་ལུ་བརྟེན་ཏེ་ཨིན་ཟེར་ཞུ་ནི་ཨིན་ལགས། ཏེ་ནཱ་ར་དྷི་རྒེད་འོག་ནང་ལུ་ང་བཅས་ཤར་ཕྱོགས་རྫོང་ཁག་ནང་ལུ་འབད་དེ་རུང་ཏེ་ཨ་རིང་འདི་རྒྱ་ཆེཝ་སྦེ་ར་ཏེ་ལཱ་འབད་དེ་གི་སྦེ་ཐོན་ཤུགས་འདི་འབོར་ཆེ་ཏོག་ཏོ་སྦེ་ད་ལྟོ་ཚུན་གྱི་བར་ན་འདི་ཐོན་ཏེ་ར་ཡོད་ཟེར་ཞུ་ནི་ཨིན་ལགས། ཏེ་ད་ང་བཅས་ནཱ་ར་དྷི་རྒེད་འོག་བཟུམ་ཅིག་འབད་བ་ཅིན་ཏེ་རས་འདི་ཏེ་ད་མི་སེར་གྱི་འཚོ་བ་སྐྱོང་བའི་གི་ཏེ་ད་འབྲུ་སྣ་ཅིག་ཨིནམ་མ་ཚད་ཏེ་དངུལ་གྱི་འོང་འབབ་བཟོ་མི་གི་ཏེ་ཐོན་ཤུགས་ཅིག་ཡང་ཨིན་ཟེར་ཞུ་ནི་ཨིན་ལགས། ཏེ་ཨ་ནི་འབདཝ་ད་ལུ་ནཱ་ར་དྷི་རྒེད་འོག་བཟུམ་ཅིག་འབད་བ་ཅིན་ངེས་ཏིག་སྦེ་ད་སོ་ནམ་ཞིང་པ་འདི་ཏེ་ཁྱིམ་གུང་568ཡོད་ཟེར་ཞུ་ནི་ལགས། མ་གཞི་ད་ཅི་ནཱ་ང་བཅས་ཁྲི་འཛིན་གྱིས་ནཱ་ལུ་གསུངས་གནང་དེ་ལགས། ར་དྷི་རྒེད་འོག་ནང་ཁྱིམ་གུང་783ཡོད་ཟེར། ཨིན་རུང་ཡང་ནཱ་ཡོད་མི་ག་ར་སོ་ནམ་ཞིང་ལཱ་འབད་མི་མེན་མས་ཟེར་ཞུ་ནི་ལགས། སོ་ནམ་ཞིང་ལཱ་འབད་མི་ངེས་ཏིག་འདི་568འབདཝ་ད་568ཀྱི་ནང་ག་ར་གིས་ཏེ་ཅ་ལ་མ་བུད་མི་མེད་ཟེར་ཞུ་ནི་ལགས། ལགས། ཏེ་དེ་བཟུམ་སྦེ་ཏེ་ད་གེ་ཛ་འདི་ཡང་ཏེ་ད་ས་ཁ་མཐོ་ས་སྡོད་མི་འདི་ཚུ་གི་དོན་ལུ་འབད་བ་ཅིན་ཏེ་འཚོ་བ་གཙོ་བོ་ཅིག་གེ་ཛ་ཨིན་ཟེར་ཞུ་ནི་ལགས། ཏེ་ནཱ་ར་དྷི་རྒེད་འོག་ནང་འབད་བ་ཅིན་ངོ་མ་འཚོ་བ་སོ་ནམ་ལུ་བརྟེན་སྡོད་མི་འདི་གཙོ་བོ་ར་ཏེ་ད་གེ་ཛ་དང་རས་འདི་ཨིན་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་ཏེ་ད་ང་བཅས་ར་རྒྱལ་ཁབ་ཀྱི་ཏེ་གནས་སྟངས་དང་འཁྲིལ་ཏེ་གིས་སྦེ་ད་ང་བཅས་ནཱ་ར་དྷི་རྒེད་འོག་བཟུམ་ཅིག་འབད་བ་ཅིན་ཏེ་ད་ཚོད་བསྲེ་གི་ལཱ་འདི་ཚོད་བསྲེ་གི་འཛུགས་སྐྱོང་འབད་མི་གི་འདི་ཡང་ཏེ་ད་ལོ་གཅིག་བ་གཅིག་ཏེ་ད་མངམ་མངམ་སྦེ་ཐོནམ་མས་ཟེར་ཞུ་ནི་ལགས། ད་དེ་སྦེ་ཐོན་དགོ་མི་འདི་ཡང་གཙོ་བོ་ར་ཏེ་ང་བཅས་ར་གི་གཞུང་གི་སྲིད་བྱུས་དང་འཁྲིལ་ཏེ་གིས་སྦེ་ཏེ་ད་ང་བཅས་ཚོད་བསྲེ་ནང་འདྲེན་འབད་མི་མ་ཕབ་འབད་ནི་གི་དོན་ལུ་ཏེ་ད་ང་བཅས་ད་མི་སེར་འདི་ཚུ་གིས་ད་སོ་ནམ་པའི་སྡེ་ཚན་བཟོ་སྟེ་གིས་སྦེ་ཏེ་ཚོད་བསྲེ་གི་ལཱ་འདི་ལུ་ཏེ་བརྩོན་ཤུགས་བསྐྱེད་ནི་གི་ཏེ་ཐབས་ཤེས་རྣམ་པ་སྣ་ཚོགས་སྟོན་མི་གི་སྟོནམ་མ་ཚད་ཏེ་འོང་འབབ་འདི་ཡང་མ་དངུལ་འདི་ཡང་མངམ་སྦེ་གནང་མི་འདི་ལས་བརྟེན་ཏེ་གིས་སྦེ་ཏེ་ད་མི་སེར་འདི་ཚུ་གིས་སྤྲོ་བ་བསྐྱེད་མི་འདི་ཅིག་འདི་ཨིན་ཟེར་ཞུ་ནི་ལགས། ལགས། བཀའ་དྲིན་ཆེ་ལགས། ཏེ་ད་ལུ་སོ་ནམ་རྒྱ་སྐྱེད་འགོ་དཔོན་ལགས། ད་རུང་ད་བདག་སྐྱོང་གི་ད་བཙག་འཐུ་ལས་གྲུབ་མི་ཁྲི་འཛིན་དང་ཁྲི་འཛིན་འོགམ་ལུ་ཞུ་དགོཔ་མིན་འདུག་ལགས། ད་ལྟོ་ང་ལྟ་མ་འཕྲོ་མཐུད་དེ་བྱུང་། ཏེ་ཅིག་ནཱ་ར་དྷི་རྒེད་འོག་གི་མི་སེར་མང་ཤོས་ཅིག་གིས་ཏེ་ཅ་ལ་འདི་ལུ་གཙོ་བཏོན་དོ་ཟེརཝ་ད་ལུ་ཏེ་ང་བཅས་ཀྱིས་ཏེ་ཁ་ཙ་ལས་འགོ་བཙུགས་ཏེ་གིས་སྦེ་ས་གནས་ཁ་ལས་སྦེ་འགྱོ་འབད་བ་ཅིན་ཏེ་ད་ལྟོ་བར་ན་ཡང་ཏེ་ཅ་ལ་འདི་རྐྱབ་མ་ཚུགས་པའི་གནས་སྟངས་ཤར་འབདཝ་ད་ལུ་དེ་ནང་ལུ་དགོ་པའི་གི་ངེས་པར་དགོ་པའི་མཐུན་རྐྱེན་འདི་མ་ཚངམ་བཟུམ་ཅིག་སྦེ་ར་མཇལ་དོ་ལགས། ཏེ་ནཱ་སོ་ནམ་གྱི་ཁ་ཐུག་ལས་ག་དེ་སྦེ་ཚོར་སྣང་བྱུང་དོ་ཏེ་ལགས། གཞན་དེ་ཅིག་འབད་བ་ཅིན་ད་དེ་བཟུམ་ན་ཧིང་ཚུན་ཚོད་འདི་མ་ཐོན་ཟེར་ཞུ་ནི་ལགས། ཏེ་ད་ཅི་དེ་སྦེ་ཐོན་དགོ་མི་འདི་གཙོ་བོ་ར་ཏེ་ཆར་ཆུ་འདི་དུས་ཚོད་ཁར་མ་འབབ་མི་ལས་བརྟེན་ཏེ་གིས་སྦེ་ཏེ་ཅ་ལ་འདི་དུས་ཚོད་ཁར་རྐྱབ་མ་ཚུགས་པར་ཏེ་ཞིང་ཆུ་གི་དཀའ་ངལ་དུམ་གྲ་རེ་ཐོན་ཏེ་གིས་སྦེ་ད་ལྟོ་གི་བར་ན་ཡང་ཅ་ལ་རྐྱབ་མ་ཚུགས་པར་མཇུག་བསྡུ་མ་ཚུགས་པར་ལུས་ཏེ་ཡོད་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ཏེ་ད་ཅ་ལ་རྐྱབ་ནི་གི་དོན་ལས་ཞིང་ཆུ་འདི་ངེས་པར་དུ་ཏེ་དགོཔ་འདི་ཁག་ཆེ་བས་ཟེར་ཞུ་ནི་ལགས། ཏེ་ད་ཞིང་ཆུ་འདི་ལངམ་སྦེ་བཟོ་ནི་གི་དོན་ལུ་ད་ཚུན་གྱི་བར་ན་ལུ་ཏེ་གཞུང་གིས་ད་གཞུང་དང་ལས་སྡེ་ཏེ་མང་རབས་ཀྱིས་ཏེ་རྒྱབ་སྐྱོར་གནང་སྟེ་གིས་སྦེ་ཞིང་ཆུ་གསརཔ་བཏོན་ནི་དང་ཉམས་བཅོས་འབད་ནི་གི་ལཱ་འདི་ད་ལོ་རིན་ཆད་མེད་པར་ཏེ་འབད་དེ་ར་ཡོད་ཟེར་ཞུ་ནི་ལགས། ཏེ་ད་ཅི་ཡང་འགྲུབ་སྟེ་ཡོད་ལགས། ཏེ་ཨིན་དེ་འབད་རུང་ཡང་ཆར་ཆུ་དུས་ཚོད་ཁར་མ་འབབ་པ་ཅིན་ཏེ་ཞིང་ཆུ་འདི་ཏེ་ག་དེ་སྦེ་བཏོན་ཏེ་འབད་ས་ཅི་རུང་ཡང་ཏེ་ནཱ་ཨ་རིང་གི་རྒྱ་ཚད་འདི་སྦོམ་དྲགས་ནི་འདི་གིས་ཏེ་མ་པ་ལས་ར་ལང་མ་ཚུགས་པའི་དཀའ་ངལ་ཐོན་ཏེ་ཏེ་ཡོད་ཟེར་ཞུ་ནི། ཏེ་ད་ཅི་ཏེ་ད་ཅ་ལ་དུས་ཚོད་ཁར་འགྲུབ་མ་ཚུགས་མི་གི་གནད་དོན་འདི་ངོ་མ་ར་ཏེ་ཆར་ཆུ་དུས་ཚོད་ཁར་མ་འབབ་ལས་བརྟེན་ཏེ་གིས་སྦེ་ཞིང་ཆུ་ལང་མ་ཚུགས་པའི་དཀའ་ངལ་བརྟེན་ཏེ་ཨིན་ཟེར་ཞུ་ནི་ལགས། ལགས་སོ། ད་ཁྲི་འཛིན་ལགས། ད་མི་སེར་ད་ཅི་གོང་ལུ་ཞུ་དོ་སྦེ་ནཱ་གི་ངོ་སྤྲོད་ནང་ཡང་ཞུ་དོ་བཟུམ་སྦེ་ར་ཨིན་མས་ལགས། ད་བསམ་པ་སེམས་བསྐྱེད་ཟེར་མི་སེར་ལུ་ཕྱག་ཞུ་ནི་ཟེར་ཉམས་མྱོང་ཡོད་ཟེར་ཏེ་གིས་སྦེ་ཏེ་བཅའ་མར་གཏོགས་བཙག་འཐུ་གྲུབ་སྦེ་ད་ལྟོ་ཕྱག་ལཱ་གནང་མི་གི་ནམ་དུས་ལུ་ལགས། ད་མི་སེར་གྱི་རེ་བ་འདི་བསྐང་མ་ཚུགས། ད་ཆརཔ་ལུ་སྒུག་སྡོད་ནི་འབད་བ་ཅིན་གནམ་དང་གི་སྦེ་ཚེ་མི་མཐོང་ཟེར་ག་ལས་ཆརཔ་འདི་ནམ་རྐྱབ་འོང་ག་མི་ཤེས་ལགས། ག་གིས་ཡང་ད་མ་ཟླཝ་8པའི་གུ་ནང་ཡང་རྐྱབ་འོང་ལགས། དེ་སྒང་ལུ་ཅ་ལ་རྐྱབ་མི་ཚུགས་འོང་ལགས། ད་ནི་འབདཝ་ད་ཐབས་ལམ་འདི་ཐད་ཀར་ཐབས་ལམ་ད་རེས་ཐད་ཀར་དགོ་པའི་གི་དཀའ་ངལ་སེལ་དགོ་པའི་གི་འདི་ཨིན་མས། ཏེ་ག་ཅི་ར་ཐབས་ལམ་འདི་ཨིན་ཏེ་ལགས། ད་ལྟོ་ཆར་ཆུ་དཀོན་པའི་གི་ ལོ་རྒྱུས་ཀྱི་ཨིན་མས་ལགས། ད་མ་པ་ང་བཅས་ཡང་ཡིག་ཚང་ནང་ལུ་རྐང་ཁྲི་ཐོག་ཁར་སྡོད་སྦེ་ཆ་བཞག་དང་འགན་ཁུར་ག་ནི་ཡང་མེད་པར་སྡོདཔ་རྩ་དང་པོ་ལས་མེན་ཟེར་ཞུ་ནི་ལགས། ད་མ་པ་མི་སེར་འདི་ཚུ་ང་ར་གིས་ནཱ་བདག་སྐྱོང་གི་ང་ར་གི་མནོ་བསམ་རྐྱངམ་ཅིག་བཏང་ད་པ་ཅིན་མ་པ་དུས་ཚོད་ཨ་ཙི་ཅིག་ཡོད་ཟེར་མནོཝ་མས་ལགས། ད་དུས་ཚོད་མེད་པ་ཅིན་ད་ལྟོ་གོང་ལས་གསུངས་དོ་བཟུམ་སྦེ་ནཱ་འབྲུག་རྒྱང་བསྒྲགས་ལས་འཛིན་འགོ་དཔོན་གྱིས་གསུངས་དོ་བཟུམ་སྦེ་ད་གནམ་མེད་ས་མེད་ཀྱི་དུས་ཚོད་ཕྱིས་སོང་པ་ཅིན་ད་རེས་དང་ཨ་ནི་འདི་ཚུ་གི་ཡང་ར་ད་ང་བཅས་ལཱ་མེདཔ་བཟུམ་ཡར་སོ་ཡི་ལགས། ད་དུས་ཚོད་ཨ་ཙི་ཅིག་འདུག། དང་ཞག་གནམ་མེད་ས་མེད་ཁྱབ་མ་ཁྱབ་པའི་གོང་ལས་ང་བཅས་ཀྱི་རྒེད་འོག་བདག་སྐྱོང་དང་ད་མི་དག་པ་ཅིག་འཁྱིད་སྦེ་ག་རི་གཉིས་བདའ་སྦེ་ཡར་ཕུ་རྩེ་ཕུ་ལུ་ད་གཏམ་ཅིག་སླབ་ནི་ཅིག་ཡོད་ལགས། ཕམ་འདི་ཚུ་གིས་ཕུ་ལ་མཚོ་དགོ་ད་ཕུ་ལ་མཚོ་མེད་པ་ཅིན་ད་ལ་གཡང་མི་ཆགས་ཟེར། ད་ཕུ་ལུ་མཚོ་ཡོད་ནི་འདི་གིས་ད་ང་བཅས་ར་འདི་ཚུ་བསང་གསུར་བཏང་དགོ་པས། མི་ལ་རེ་བ་མ་བྱེད། དཀོན་མཆོག་གསུམ་ལ་གསོལ་བ་བཏབ་ཟེར། ད་ཨ་ནི་དྲག་ནི་མས་ཟེར་མནོ་སྟེ་ང་བཅས་བསྟུན་གྲོས་འབད་སྦེ་ཡར་རིལ་བུ་བསང་མཆོད་རེ་རྐྱབ། ཏེ་གསོལ་ཁ་རེ་ཕུལ་སྦེ་ཏེ་ད་ལྟོ་ར་འབད་རུང་ད་ང་བཅས་ཀྱི་ནཱ་བླམ་ཆོསཔ་འདི་ཚུ་ལུ་གང་ག་དགེ་རྒན་འདི་ཚུ་ལུ་ཡང་གྲྭ་ཚང་འདི་ཚུ་ཡང་ཡི་གུ་བཏང་སྦེ་ཐུགས་སྨོན་རེ་ཨ་ཙི་གནང་ཟེར། ད་ཨིན་ཅི་མིན་ཅི་ར་ད་ལྟོ་གནས་སྟངས་འདི་ཨ་ནི་བཟུམ་ཐུག་མི་འདི་ཡང་ཅིན་ཨ་ཙི་རེ་མ་འོངས་པ་ཅིན་རང་གིས་མནོ་ས་ར་ཏེ་ཆར་ཆུ་འབབ་ལཱ་འབད་མི་འདི་ཚུ་ག་ར་ཁྱིམ་ནང་བསྡུ་རུབ་སྦེ་བཙུགས་ད་པ་ཅིན་གནམ་མེད་ས་མེད་ཀྱི་འདི་ཡང་མི་བདེན་ལགས། ཨ་ཙི་རེ་རྐྱེན་འོང་ལགས། བཟང་པོ་ཅིག་ལུ་ངན་པ་ཅིག་ཅིག་སླབ་སྲོལ་ཅིག་ཡང་འདུག། ཏེ་མ་པ་ཨ་ཙི་རེ་འོང་ད་མི་སེར་འདི་ཚུ་རྣམ་རྟོག་ལང་མས་ལགས། རྣམ་རྟོག་མ་ལང་ཟེར། ད་ཚུ་དུས་ཚོད་ཡང་འདུག། ཏེ་གཙོ་བོ་ངོ་མ་ར་རང་གི་བླམ་ཆོསཔ་དང་ལྷ་དཀོན་མཆོག་གསུམ་ལུ་གསོལ་བཏབ། ཏེ་བསང་གསུར་རེ་རྐྱབ་འབད་བ་ཅིན་ཏེ་གནམ་མེད་ས་མེད་ཨ་ནི་དྲག་ཟེར་མནོཝ་མས་ལགས། ང་བཅས་ཡང་ཚ་གྱང་ལང་སྟེ་ད་ལྟོ་ར་འབད་རུང་ད་ལྔ་པ་དྲུག་པ་ཚེས་4གི་སྐབས་ལུ་ཡང་ད་གནམ་མེད་ས་མེད་ཕྱོགས་ཕྱོགས་ང་བཅས་ཀྱི་རྒན་འདི་ཚུ་ཡང་གནམ་མེད་ས་མེད་གསོལ་ཁ་གནང་ནི་གི་འདི་ཚུ་གནང་བ་ཞུ་སྟེ་ཡོད་ལགས། ད་ཨ་ནི་མི་དྲག་ག་ཟེར་མནོ་སྟེ་ད་འབབ་ར་འབབ་འོང་། ཏེ་གནམ་མེད་ས་མེད་ཨ་ནེམ་ཅིག་མི་སེར་འདི་ཚུ་ཡང་ད་མཇུག་བསྡུ་མ་ཚུགས་པའི་གི་རྩ་དང་པོ་ལས་མི་བདེན་ཟེར་ང་གིས་མནོཝ་མས་ལགས། ད་རེ་བ་དེ་སྦེ་ར་བསྐྱེད་དེ་ཡོད་ཟེར་ཞུ་ནི། ལགས་སོ། ད་ཁྲི་འཛིན་ལགས། ད་མ་པ་དཀོན་མཆོག་ལུ་གསོལཝ་བཏབ་སྟེ་ད་ཏེ་གསོལ་ཁ་མཆོད་ནི་འདི་ཚུ་ཏེ་མ་པ་སྤྱིར་བཏང་འབྲུག་མི་ཡོངས་ད་འབྲུག་རྒྱལ་ཁབ་ནང་ལུ་ནང་པའི་ཆོས་ལྡན་རྒྱལ་ཁབ་ནང་ལུ་ཆོས་སེམས་ཅན་ཅིག་འབད་ནི་གི་དེ་སྦེ་ར་མཛད་དོ་འོང་ལགས། ད་ལྟོ་འདི་གི་ཡུན་བརྟན་དུ་ཕུགས་ལུ་ལྟ་བུ་ར་ཕན་ཐོགས་ག་ཟེར་མི་འདི་དེའི་དོགས་པ་ཅིག་མེད་པ་ལགས། ཨ་ནི་འབདཝ་ད་ལུ་གཏན་འཇགས་ཡུན་བརྟན་གྱི་ཐབས་ལམ་ཅིག་ལགས། ཡང་ཆུ་རྐ་མེན་རྐ་ར་ཟེར་དགོ་དེ་མེན་གཞུང་ལུ་ར་ཞུ་སྟེ་གི་སྦེ་གཙོ་རིམ་སྒྲིག་དགོ་པ་དེ་ལགས། ཨ་ནི་གི་སྐོར་ལས་ད་མ་པ་ང་བཅས་ར་གི་ད་རྒེད་འོག་ཚོགས་སྡེ་ཡང་ཚོགས་ནི་འབད་དོ་ལགས། ཏེ་མ་པ་ད་ལྟོ་གསུང་མི་འདི་བདེན་ར་བདེན་ལགས། ད་ཡུན་བརྟན་དང་མ་འོངས་པ་གི་གནས་སྟངས་ཡང་བལྟ་དགོ་པས། ང་བཅས་ར་གི་ཧེ་མ་ཡང་གཞུང་གིས་མ་གནངམ་མེན་ལགས། ལེ་ཤ་ར་ཆུ་དུང་དང་ཨ་ནི་གི་མ་དངུལ་འདི་ཚུ་ལེ་ཤ་ར་གནང་ནུག་ལགས། ཨིན་དེ་ར་འབད་རུང་ག་དེམ་ཅིག་ལཱ་འབད་ས་ཅི་རུང་ཏེ་ཆུ་རྐ་སྐམ་འགྱོ། དེ་ལས་སོ་ཡི་སོ་ཡི་འབདཝ་ད་གནས་སྟངས་འདི་ཨ་ནེམ་ལུ་ཐུགཔ་ད་ལུ་ད་གནམ་མེད་ས་མེད་ཀྱི་གཞུང་ལུ་ཡང་སྐྱིད་སྡུག་ཞུཝ་ད་ལུ་ཨ་ཙི་ཅིག་ཡང་ཟབ་འབདཝ་མས། ཨིན་དེ་ར་འབད་རུང་ད་ཡུན་བརྟན་དང་ད་གནམ་མེད་ས་མེད་ཚར་གཅིག་གུ་ལུ་ད་ལེགས་ཤོམ་སྦེ་ང་བཅས་ར་གསུང་གྲོས་གནང་སྦེ་ད་ཞུ་ནི་གི་གོ་སྐབས་ཨ་ནི་ལས་རིམ་འདི་སྒྲིག་དགོ་པས་ཟེར་བློ་སླབ་སྟེ་ཡོད་ལགས་ད་ལྟོ། ལགས་སོ། བཀའ་དྲིན་ཆེ། ཏེ་ད་ལྟོ་གི་ནང་ལུ་མ་བཏུབ་བཏུབ་སྦེ་ར་རོགས་ནཱ་ཁྲི་འཛིན་ཁྲི་འཛིན་འོགམ་བདག་སྐྱོང་སོ་ནམ་གྱི་ཁ་ཐུག་ལས་ཏེ་མི་མང་ལུ་གསལ་ཏོག་ཏོ་སྦེ་ར་རེ་རྒེད་འོག་གི་གནས་སྟངས་སྐོར་ལས་ཞུ་ཡི་ལགས། ལགས་སོ། ད་རྒེད་འོག་བདག་སྐྱོང་ལུ་ལགས་ང་ར་གི་ཐད་ཀར་དུ་ལགས་ད་ད་མ་གནམ་མེད་ས་མེད་དུས་ཚོད་མི་ཐོབ་པས། ང་བཅས་རྒྱང་བསྒྲགས་ཀྱི་ལང་ཤོར་ར་འདི་ཨིན་ལགས། ད་ཅི་ནཱ་བདག་སྐྱོང་གི་ཁ་ཐུག་ལས་མང་ཆེ་བ་ཅིག་ཕྱག་ལཱ་ལེ་ཤ་འདུག། འདི་གི་ནང་ལས་འཆར་གཞི་བརྩམ་ནི་ཟེརཝ་ད་ལུ་འཆར་གཞི་བརྩམ་ནི་འདི་ལཱ་འཇམ་ཏོང་ཏོ་ཅིག་མེན་པས། ཨ་ནཱ་འབདཝ་ད་ལུ་ད་གདོང་ལེན་འདི་ཚུ་ག་དེ་སྦེ་བྱུང་ག་དཀའ་ངལ་ཚུ་ག་དེ་སྦེ་བྱུངམ་མས་ག་ཨ་ནི་ཅིག་སྤྱིར་བཏང་ཅིག་ལགས། ད་འཆར་གཞི་12པའི་གི་ལས་སྣ་འདི་ཚུ་ད་མི་སེར་འདི་ཚུ་ལས་བསྡུ་ལེན་འབད་དེ་གི་སྦེ་ད་མི་སེར་ཚུ་དང་གཅིག་ཁར་གྲོས་བསྟུན་འབད་དེ་གི་སྦེ་ད་རྒེད་འོག་གྲོས་བསྟུན་འབད་དེ་གི་སྦེ་ང་བཅས་རྒེད་འོག་ཚོགས་སྡེ་ནང་ལུ་བཙུགས་པས་ཟེར་ཞུ་ནི་ལགས། ད་རྒེད་འོག་ཚོགས་སྡེ་ནང་ལུ་བཙུགས་པའི་གི་ནམ་དུས་ནང་ལུ་ཆ་འཇོག་གྲུབ་པའི་གི་ནམ་དུས་ནང་ལུ་གཞུང་གི་ད་སྲིད་བྱུས་དང་ལམ་ལུགས་འདི་ཚུ་ད་འདི་ནང་ལུ་དཔྱད་སྦེ་ཞུ་དགོཔ་ཅིག་འབད་བ་ཅིན་རང་བཞིན་སླར་འབྱུང་ཐོན་སྐྱེད་ཡིག་ཚང་གི་ད་ལས་བྱེདཔ་ཚུ་གིས་ཁང་མིག་འདི་རྐྱབ་ད་མི་ཆེ་ཟེར་ཨ་ནི་བཟུམ་སྦེ་གི་ད་ས་གྲུབ་འདི་ཚུ་ནང་ལས་འདི་བཟུམ་རྐྱབ་ད་མི་ཆེ་ཟེར་འོང་པའི་གི་ནམ་དུས་ནང་ལུ་ནཱ་ས་གནས་ནང་ལུ་གནམ་མེད་ས་མེད་ཁག་ཆེ་ཁག་ཆེཝ་ངེས་བདེན་ཐོན་པ་ལས་བརྟེན་ཏེ་གི་སྦེ་འདི་ཚུ་ནང་ལུ་ད་ཆ་འཇོག་གྲུབ་ནི་ནང་ལུ་འདི་ནང་ལུ་དཀའ་ངལ་ཨ་ཙི་རེ་བྱུངམ་མས་ཟེར་ཞུ་ནི་ལགས། ད་གཞན་དང་གཞན་ང་བཅས་ར་ད་རྒེད་འོག་གི་ལས་སྣ་འདི་ཚུ་རྣམ་པ་སྣ་ཚོགས་ཡོད་པའི་གི་ནང་ལུ་ད་གཙོ་རིམ་སྒྲིག་པའི་གི་ནམ་དུས་ནང་ལུ་ད་རྒེད་འོག་གི་དམིགས་གཏད་འདི་ཚུ་ད་གཞུང་གི་དམིགས་གཏད་འདི་ཚུ་དཔྱད་སྦེ་ཞུ་དགོཔ་ཅིག་འབད་བ་ཅིན་ད་བཟའ་འཐུང་དང་ཟས་བཅུད་ཀྱི་ཉེན་སྲུང་འདི་ཚུ་ག་དེ་སྦེ་ཡར་སེང་བཏང་ནི་ཨིན་ན་འདི་གི་ལས་སྣ་འདི་ཚུ་བརྩམ། དེ་དང་འདྲ་བའི་གི་ཤེས་རིག་གི་སྤུས་ཚད་འདི་ཚུ་ཡར་དྲག་ག་དེ་སྦེ་བཏང་ནི་ཨིན་ན་འདི་གི་ལས་སྣ་འདི་ཚུ་ཡང་གཙོ་རིམ་སྒྲིག། དེ་དང་ཆ་འདྲཝ་སྦེ་ད་ང་བཅས་ར་གི་མི་སྡེ་གི་ནང་ལུ་ཏེ་གསོ་བ་འདི་ཚུ་ཡར་དྲག་བཏང་ནི་དང་ཏེ་འཐུང་ཆུ་འདི་ཚུ་ཉེན་སྲུང་ག་དེ་སྦེ་འབད་ནི་ཨིན་ན་འདི་གི་ལས་སྣ་འདི་ཚུ་བརྩམས་ཏེ་གི་སྦེ་དེ་དང་ཆ་འདྲཝ་སྦེ་ང་བཅས་ར་གི་རྒེད་འོག་གི་ནང་ལུ་མི་སྡེ་གི་ཞབས་ཏོག་ཕུལ་བའི་གི་ནམ་དུས་ནང་ལུ་དྭངས་གསལ་ཅན་དང་འདི་གི་དུས་མིན་ཅན་ཏེ་ནུས་ཤུགས་ཅན་གྱི་ད་མི་སྡེ་ཞབས་ཏོག་ཕུལ་ནི་གི་དོན་ལུ་ལས་སྣ་འདི་ཚུ་ག་ར་གཙོ་རིམ་སྒྲིག་སྟེ་གི་སྦེ་ ད་ཁག་ཆེཝ་ཧེ་མ་ཁག་ཆེཝ་ཡོད་མི་འདི་ཚུ་ག་ར་ད་གཙོ་རིམ་སྒྲིག་སྟེ་གི་སྦེ་དེ་སྦེ་ར་ཕུལ་དོ་ཟེར་ཞུ་ནི་ལགས། དེ་དང་གཅིག་ཁར་སྦེ་ད་མི་སེར་འདི་ཚུ་གི་ད་རེ་རེ་བཞིན་དུ་གི་རེ་བ་འདི་ཚུ་འདི་བསྐང་མི་ཚུགས་པས་ཟེར་ཞུ་ནི་ལགས། ད་དཔྱེ་སྦེ་ཞུ་བ་ཅིན་ཕ་གི་ལོགས་ཀྱི་མི་སེར་འདི་ཚུ་གི་ནང་ལུ་ཆོས་དང་ལམ་སྲོལ་གྱི་ནང་ལུ་ད་ཆབ་གསང་དགོཔ་སྦེ་ངེས་གཏན་ཐོན་ནུག་ལགས། ཏེ་ཚུ་གི་ལོགས་ཀྱི་ནང་ལུ་འབད་བ་ཅིན་ད་འཐུང་ཆུ་གི་ཉམས་བཅོས་འབད་དགོ་པའི་དཀའ་ངལ་ཐོན་མི་ནང་དགོཔ་ངེས་གཏན་འདུག་ཟེར་ཞུ་ནི་ལགས། དེ་སྦེ་འབད་བའི་གི་ནམ་དུས་ནང་ལུ་མ་དངུལ་འདི་ཚད་ལས་ལྷགཔ་འདི་མེད་པའི་གི་ནམ་དུས་ནང་ལུ་ད་ཆབ་གསང་རྐྱབ་ནི་བ་འདི་ད་ལྟོ་འཐུང་ཆུ་ནང་ལུ་གཙོ་རིམ་སྒྲིག་སྟེ་གི་སྦེ་ཕུལ་བའི་གི་ནམ་དུས་ནང་ལུ་ད་མི་སེར་འདི་ཚུ་གི་རེ་བ་ཨ་ཙི་རེ་བསྐང་མ་ཚུགས་པའི་གི་ཏེ་དཀའ་ངལ་ཨ་ཙི་རེ་བྱུང་མས་ཟེར་ཞུ་ནི་ལགས། ལགས། ལགས། ད་ཁྲི་འཛིན་ད་ཨ་ནི་སྦེ་འབདཝ་ད་ལུ་མ་པ་རོགས་འཆར་གཞི་གི་ལས་སྣ་འདི་ཚུ་ག་དེ་སྦེ་བརྩམས་འདུག་ག་གདོང་ལེན་ག་དེ་སྦེ་བྱུང་འདུག་ག་ད་ལེགས་ཤོམ་སྦེ་ར་ཞུ་གནང་སྟེ། ད་ནཱ་ར་དྷི་རྒེད་འོག་ནང་ལུ་ལགས་རྩིས་ལོ་2021-22ཀྱི་ནང་ལུ་ད་མི་སེར་ལུ་ཐད་ཀར་ཕན་པའི་གི་ད་ལས་འགུལ་འབད་རུང་ལས་སྣ་འབད་རུང་གཙོ་རིམ་ག་ཅི་བཟུང་སྟེ་གི་ཡོད་ག་ཟེར་མི་ཅིག་ད་ག་ར་ཞུ་ནི་ཞུ་ཡང་མི་ཚང་འོང་། ད་གཙོ་རིམ་ཁ་དག་པ་ཅིག་ལགས། ང་བཅས་ཀྱི་གཙོ་རིམ་དང་པ་འདི་བཟའ་འཐུང་ཟས་བཅད་ཉེན་སྲུང་གི་ཡར་དྲག་གི་དོན་ལུ་བཏང་མས་ལགས། འདི་ག་ཅི་སྨོ་ཟེར་བ་ཅིན་ད་མ་པ་འཚོ་བ་སོ་ནམ་དང་སྒོ་ནོར་ལས་ཨིན་པ་ལས་བརྟེན་ད་ཨ་ནི་གི་ཡར་དྲག་མ་བཏང་པ་ཅིན་མི་སེར་འདི་ཚུ་ནམ་ར་འབད་རུང་ཟམ་དགོ་པས། དེ་ལས་ཆབ་གསང་དགོ་པས། ཐབ་ཚང་དགོ་པས། ཨ་ནི་ཚུ་ཟེར་སླབ་སྡོད་མས། ཏེ་ང་བཅས་ལུ་ད་གཞུང་གི་སྲིད་བྱུས་དང་ལམ་ལུགས་དང་འཁྲིལ་ཏེ་ད་རྒྱལ་ཁབ་ཡར་རྒྱས་དང་འཁྲིལ་ཏེ་མི་སེར་ཁེ་པོ་མི་སེར་འདི་ཚུ་ག་ར་ཏེ་དགོ་མི་ཙང་ཙང་ལུ་བྱིནམ་ད་ལུ་ཨ་ཙི་ཅིག་ང་བཅས་ཀྱིས་སྒྲུབ་མི་ཚུགས་ནི་མས་མནོ་སྟེ་ང་བཅས་ཀྱིས་གཙོ་བོ་རིམ་དང་པ་འདི་ཨ་ནི་བཟོ་ཡི་ཟེར་ཞུ་ནི་ལགས། ལགས། ལགས། ད་ཅི་ལགས། དམངས་མི་ལུ་ལགས། ད་ད་ཅི་ད་གཙོ་རིམ་བཟུང་ཐངས་ཀྱི་སྐོར་ལས་ལོ་རྒྱུས་སླབ་དོ་རུང་ད་ཞིང་ཆུ་གི་འདི་ང་བཅས་ཀྱིས་ད་ཅི་ཧ་ལམ་ཅིག་མ་བཏུབ་བཏུབ་སྦེ་ར་འབྲེལ་བསྡུར་འབད། ད་ར་དྷི་རྒེད་འོག་དང་ད་སྤྱི་འོག་ག་ར་ནང་ལུ་ཁྱིམ་གུང་ག་ར་ནང་ལུ་འཐུང་ཆུ་གི་ནང་ལུ་དཀའ་ངལ་ཡོད་མེད་ག་དེ་སྦེ་ཡོད་ད་ལགས། འཐུང་ཆུ་འདི་ད་ལྟོ་ཚུན་ཚོད་འདི་དཀའ་ངལ་ཡོད་ལགས། དཀའ་ངལ་ཡོད་དེ་འབད་ས་ཅིག་རུང་ད་རེས་ཨ་ནི་འཆར་ལོ་2020-21ལུ་གི་འཐུང་ཆུ་གི་ཨ་ནི་ཅ་ལ་པའིཔ་དང་ཨ་ནི་འདི་ཚུ་ག་ར་གཞུང་གིས་གནང་སྦེ་ནི་དཀའ་ངལ་ཨ་ནི་ད་རེས་ལས་དཀའ་ངལ་འདི་སེལ་ཚུགས་ནི་མས་ཟེར་ཞུ་ནི་ལགས། གནམ་མེད་ས་མེད་དཀའ་ངལ་མི་འཐོན་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་གཞུང་གིས་པའིཔ་རྩི་ས་དེ་ལས་ཅ་ཆས་ག་ར་གནང་སྟེ་སྦེ་ཡོད་ཟེར་ཞུ་ནི་ལགས། ལགས་བཀའ་དྲིན་ཆེ། ལགས་སོ་ནམ་རྒྱ་སྐྱེད་འགོ་དཔོན་ལགས། ད་ཅི་ང་བཅས་ཀྱིས་མང་ཆེ་བ་ཅིག་རྒེད་འོག་ནང་ལས་ཕར་འབདཝ་ད་ལུ་འདི་འཚོ་བ་འདི་སོ་ནམ་ལས་བརྟེན་ཏེ་ར་ཏེ་མི་ཚེ་སྐྱོང་དོ་ཟེར་མི་དེ་སྦེ་ར་ཞུ་དོ། མི་སེར་གྱི་ཁ་ཐུག་ལས་ངོས་ལེན་ར་དེ་སྦེ་ར་གནང་མི་སྨོ་ལགས། ད་ཨ་ནི་འབདཝ་ད་ལུ་ནཱ་རྒེད་འོག་བདག་སྐྱོང་འབད་རུང་ར་དམིགས་བསལ་དུ་ནཱ་སོ་ནམ་རྒྱ་སྐྱེད་འགོ་དཔོན་གྱི་ཁ་ཐུག་ལས་སྦེ་ག་དེམ་ཅིག་རྒྱབ་སྐྱོར་ཕུལ་ཚུགས་ཚུགས་ཕུལ། མི་སེར་གྱི་ཁ་ཐུག་ལས་རྩ་འགེངས་ཏེ་གིས་སྦེ་ཏེ་ཆརཔ་གིས་བརྡུང་ཉི་མ་གིས་ཚ་སྟེ་གིས་སྦེ་ཏེ་ལཱ་འདི་ལུ་གཙོ་བཏོན་ཏེ་གིས་འབདཝ་ད་ལུ་མཐའ་མཇུག་ཁར་འདི་བཙོང་ས་གི་ས་གོ་ཅིག་མེད། ཚོང་ལམ་ཅིག་མེདཔ་འབད་བ་ཅིན་ད་བརྡབ་གསིག་དང་མི་སེར་ལུ་སྐྱིད་སྡུག་འདི་འདི་མས་པ་ལགས། ད་ནཱ་ར་དྷི་རྒེད་འོག་ནང་ལུ་འདི་བཙོང་ནི་དང་འདི་ཚུ་གི་དཀའ་ངལ་གདོང་ལེན་མེད་ག་ལགས། ད་སྤྱིར་བཏང་ང་བཅས་འབྲུག་རྒྱལ་ཁབ་ནང་ལུ་ད་ཐོན་ཤུགས་འདི་ཚུ་ཐོན་ཚར་བའི་གི་ཤུལ་ལུ་ཚོང་འབྲེལ་ནང་ལུ་དཀའ་ངལ་ག་ཏེ་ཐོན་ཏེ་འདུག་ལགས། ཏེ་དེ་བཟུམ་སྦེ་ནཱ་ར་དྷི་རྒེད་འོག་ནང་ལུ་འབད་རུང་ཡང་ཏེ་དཀའ་ངལ་དུམ་གྲ་རེ་ཐོན་ཏེ་ཡོད་ཟེར་ཞུ་ནི་ཨིན་ལགས། ད་དཀའ་ངལ་ཐོན་དགོ་མི་འདི་གཙོ་བོ་ར་ཏེ་ད་ང་བཅས་གཞུང་གི་སྲིད་བྱུས་དང་འཁྲིལ་ཏེ་གིས་སྦེ་ཏེ་ཐོན་ཤུགས་འདི་སྦོམ་སྦེ་རྒྱ་སྦོམ་སྦེ་འབད་དགོ་པས་འབདཝ་ད་ལུ་ཏེ་ད་ཐོན་ཤུགས་འདི་ཚུ་ཚར་གཅིག་གུ་ཐོན་འོང་། ཏེ་ད་ས་གནས་ཐེམ་ཐེ་ཁ་ལས་ཏེ་ཐོན་ཤུགས་འདི་ཚུ་གཅིག་ཁར་སྦེ་སྟབས་གཅིག་ཁར་སྦེ་ཐོན་འོང་མི་གི་ནམ་དུས་ལུ་ཏེ་ད་ང་བཅས་ཚོང་ཁང་ཡོད་མི་ནང་ལུ་བཙོང་མ་ཚུགས་པའི་དཀའ་ངལ་དུམ་གྲ་རེ་ཐོན་མས་ལགས། ད་འདི་ཚུ་དཀའ་ངལ་ཐོན་མི་གི་ནམ་དུས་ལུ་ང་བཅས་ཀྱིས་ཏེ་ད་སྡེ་ཚན་གྱི་འགོ་ཁྲིདཔ་སྡེ་ཚན་གྱི་འཐུས་མི་འདི་ཚུ་གཅིག་ཁར་གྲོས་བསྟུན་འབད་དེ་གིས་སྦེ་ཏེ་ད་ང་བཅས་ནཱ་ས་གོ་ནང་ལུ་ཡོད་མི་གི་སློབ་གྲྭ་དང་དེ་ལས་ཚོང་ཁང་དེ་བཟུམ་སྦེ་དགོན་སྡེ་དང་གྲྭ་ཚང་འདི་ཚུ་ནང་ལུ་ཏེ་ད་ང་བཅས་ཀྱིས་ཏེ་ད་ཚོང་ལམ་འདི་སྒྲིག་སྟེ་གིས་ཡོད་ཟེར་ཞུ་ནི་ལགས། ཏེ་དེ་སྦེ་སྒྲིག་དགོ་མི་འདི་ཡང་གཙོ་བོ་ར་ཏེ་ང་བཅས་ལུང་ཕྱོགས་སོ་ནམ་ཚོང་འབྲེལ་ཡིག་ཚང་གི་ཏེ་རྒྱབ་སྐྱོར་ཐོག་ལས་སྦེ་ཏེ་ད་ང་བཅས་ནཱ་རྒེད་འོག་བདག་སྐྱོང་དང་རྫོང་ཁག་སོ་ནམ་ཡིག་ཚང་དང་གཅིག་ཁར་མཉམ་འབྲེལ་འབད་དེ་གིས་སྦེ་ད་འདི་ཚུ་ཏེ་ད་ཚོང་འབྲེལ་གྱི་མཐུན་འགྲིག་གི་ལས་རིམ་འདི་ཚུ་བཟོ་སྟེ་གིས་སྦེ་ད་ཚུན་གྱི་བར་ན་འདི་ང་བཅས་ནཱ་ར་དྷི་རྒེད་འོག་ནང་ལུ་ཏེ་ཚུན་ཚོད་ར་དཀའ་ངལ་འདི་ཏེ་མ་ཐོན་པར་ཡོད་ཟེར་ཞུ་ནི་ཨིན་ལགས། ལགས། ལགས། ད་ཅི་ཁྲི་འཛིན་ལུ་ལགས། ད་ང་རའི་ཁ་ཐུག་ལས་ག་ཏེ་བརྒྱུད་དེ་འབད་རུང་དེ་སྦེ་ཞུ་དོ་ལགས། ད་ལྟོ་ལུ་རྒེད་འོག་གི་ཁྲི་འཛིན་ག་ར་ཁྲི་འཛིན་འོགམ་ག་ར་གིས་དེ་སྦེ་མཛདཔ་མས་ཟེར་ཞུ་ཙང་ད་ཕུལ་ལས་ར་མེན་ལགས། ད་ལྟོ་ལ་ལུ་ཅིག་ནང་ལུ་དུམ་གྲ་ཅིག་ད་ཆགས་སྡང་ཕྱོགས་རིས་མཛད་དོ་བཟུམ་སྦེ་འདྲ་མཉམ་གོང་འཕེལ་དེ་ཡོད་ག་མེད་ག་ཟེར་མི་འདི་འདི་གནམ་མེད་ས་མེད་ཁག་ཆེ་ཏོག་ཏོ་བཟུམ་སྦེ་ར་མཇལ་ཡི་ལགས། ད་ར་དྷི་སྤྱི་འོག་ག་ར་གི་ནང་ལུ་འདྲ་མཉམ་གོང་འཕེལ་སྦེ་འགྱོ་དོ་ག་ལགས། ད་འདི་མེན་ཏེ་རང་སྤྱི་འོག་ག་ཏེ་ལས་ཨིན་ན་དམངས་མི་སྤྱི་འོག་ག་ཏེ་ལས་ཨིན་ན་འདི་ནང་ལུ་ཕྱོགས་བཟུང་སྟེ་གིས་སྦེ་གཙོ་རིམ་འདི་ནང་ལུ་ར་སྒྲིག་སྟེ་གིས་སྦེ་ཕྱག་ལཱ་མ་མཛད་པར་མཛད་དེ་གིས་སྦེ་མེན་ན་ཟེར། ད་མ་པ་ཆགས་སྡང་ཕྱོགས་རིས་ཀྱི་སྐོར་ལས་འབད་བ་ཅིན་ད་རྒེད་འོག་བདག་སྐྱོང་ནང་ལུ་ད་དམངས་མི་དང་རྒཔོ་རྐྱངམ་ཅིག་ཨིན་པ་ཅིན་དེ་གི་ལོ་རྒྱུས་ཨིན་ཡང་ཨིན་མས། ད་མ་པ་ཚོགས་སྡེ་མི་སེར་རེ་རེ་བཞིན་དུ་བཙག་འཐུ་གྲུབ་པའི་གི་སྤྱི་འོག་ཚོགས་པ་ལྔ་ཡོད་ལགས། ད་ག་ར་མི་ཊིང་འབད་ར་འབད་ས་ཅིག་རུང་ད་ང་བཅས་ཀྱི་ལས་ཁུངས་ལས་སྡེ་ད་སོ་ནམ་སྒོ་ནོར་ག་ར་སྨན་ཁང་ནགས་ཚལ་འདི་ཚུ་ག་ར་མི་ཊིང་དེ་སྦེ་ར་རྐྱབ་དོ་ལགས། ད་ཆགས་སྡང་ཉེ་རིང་ཟེར་མི་སེར་རེམ་ནི་གི་ཞུ་མི་འདི་ད་ཁོང་ལུ་ཨ་ཙི་ཅིག་རེ་བ་མ་བསྐང་མ་ཚུགས་པར་ཏེ་མི་སེར་འདི་ཚུ་ག་ར་དེ་སྦེ་ར་འོང་ལགས། ཏེ་ཕམ་གཅིག་གི་ཨ་ལུ་ཅིག་འབད་རུང་ཏེ་ལ་ལུ་ལུ་གནམ་མེད་ས་མེད་ཁྱིམ་རྐྱབ་ ཏེ་ས་གཞི་བཀོ་བགོ་བཤའ་གནམ་མེད་ས་མེད་བྱིན། ལ་ལུ་འདི་མི་སྤྱང་ཀ་ག་ནི་ཡང་བྱིན་མ་ཚུགས་པས། དེ་སྦེ་ར་ལམ་ལུགས་སྲོལ་དེ་སྦེ་སྲོལ་འདུག། ཏེ་ཨ་ནི་འཆར་གཞི་གི་ལས་ནང་འབདཝ་ད་ལ་ལུ་གིས་རེ་བ་བསྐྱེད་མི་འདི་ཚུ་ཁོང་གིས་དང་གཞུང་གིས་བལྟ་མ་ཐོན་པའི་གི་དེ་སྦེ་ནཱ་ཞུ་མི་ཡང་ཐོནམ་འོང་ལགས། ད་ང་བཅས་ར་འབད་བ་ཅིན་ད་དྭངས་གསལ་དང་གནམ་མེད་ས་མེད་འདྲ་མཉམ་གྱི་དོན་ལུ་འབད་འབདཝ་མ་གཏོགས་རྩ་དང་པོ་ལས་ད་ལྟོ་ཚུན་ཚོད་ཀྱི་གཡས་བཀྱག་གཡོ་སྒྱུ་དང་ད་ཨ་ནི་བཟུམ་འབད་འབདཝ་རྩ་དང་པོ་ལས་མེན། དྲང་བདེན་གྱི་ཐོག་ལུ་ར་ད་རྒེད་འོག་ཚོགས་སྡེ་དང་ང་བཅས་ཀྱི་བདག་སྐྱོང་ད་ག་ར་འགོ་དཔོན་འདི་ཚུ་འཛོམས་ཏེ་གིས་འཆར་གཞི་བགོ་བཀྲམ་འབད་དེ་འབད་རུང་མི་ཊིང་ག་ར་རྐྱབ་ས་ཅིག་རུང་དྲང་བདེན་གྱི་ཐོག་ལུ་འབད་འབདཝ་ཨིན་ཟེར་ཞུ་ནི་ལགས། ལགས་སོ། ད་ལྟོ་ང་མར་ཞུ་མི་ཚུ་ལུ་གོ་སྐབས་མ་ཧེ་མ་ཅིག་བདག་སྐྱོང་ལུ་ཞུ་གེ་ལགས། ཅིག་ང་ག་ཏེ་དེ་སྦེ་ཞུ་དོ་ལགས། དུམ་གྲ་ཅིག་ད་རྩིས་ལོ་དང་འཁྲིལ་ཏེ་གིས་སྦེ་འཆར་དངུལ་འདི་བགོ་བཀྲམ་མཛད་ཐངས་འདི་དུམ་གྲ་ཅིག་ལེགས་བཅོས་འབད་དགོཔ་མིན་འདུག་ག་ཟེར་ལགས། ང་གིས་རྒེད་འོག་མང་ཧེ་ཟུབ་ཅིག་ནང་དྲིས་འབདཝ་ད་ལུ་སྤྱི་འོག་ལྔ་འབད་བ་ཅིན་འདི་ཅིག་རྩིས་ལོ་གི་འཆར་དངུལ་འདི་ག་ར་སྤྱི་འོག་ལྔ་ཆ་ལུ་འདྲ་མཉམ་སྦེ་བགོ་བཀྲམ་འབད་དགོཔ་བཟུམ་སྦེ་ལགས། དེ་མ་མ་འབད་ཞིན་ན་གཙོ་རིམ་སྒྲིག་སྟེ་གིས་སྦེ་ད་སྤྱི་འོག་ག་ཏེ་ལུ་དཀའ་ངལ་འདུག་ག། དེའི་ནང་ལུ་འདི་ཅིག་རྩིས་ལོ་ནང་འདི་བཏང་གེ་མས་ཟེར་བ་ཅིན་ལོག་ཅི་ལོག་ཅི་འབད་དགོཔ་མིན་འདུག། གྲུབ་འབྲས་འདུག། ཡུན་བརྟན་སྦེ་ལག་ལེན་འཐབ་ནི་གི་ཏེ་ཁེ་ཕན་འདུག་ལགས། ཏེ་ག་ར་བགོ་བཀྲམ་འབད་འབད་བ་ཅིན་ཕར་ཡང་གྲུབ་འབྲས་མེད་ཚུར་ཡང་གྲུབ་འབྲས་འདི་ནང་ལུ་ག་དེ་སྦེ་ཡོད་ལགས། ད་རྒེད་འོག་གི་ནང་ལུ་ད་འཆར་ལོ་གི་འཆར་དངུལ་འདི་ཚུ་ད་ཚད་ལས་བརྒལ་ཏེ་ལྷོད་ནི་མེད་ཟེར་ཞུ་ནི་ལགས། ད་མ་པ་ད་ནཱ་གིས་གསུང་དོ་བཟུམ་སྦེ་ར་ད་སྤྱི་འོག་གཅིག་ནང་ལུ་ད་རེས་ཀྱི་འཆར་ལོ་གི་མ་དངུལ་འདི་སྤྱི་འོག་གཅིག་ནང་ལུ་བཏང་ད་པ་ཅིན་ད་སྤྱི་འོག་བཞི་གི་ནང་ལུ་ཏེ་ཕྱག་ལཱ་ཡང་མེདཔ་སྦེ་ལུས་ནི་གི་ཉེན་ཁ་འདུག་ཟེར་ཞུ་ནི་ལགས། ད་ཕར་གྱི་ལས་སྣ་དགོ་མི་བ་འདི་ཏེ་ཚུར་གྱི་ལས་སྣ་དགོ་མི་མངམ་ཐོན་པས་ཟེར་ཞུ་ནི་ལགས། ད་ང་བཅས་ཀྱི་ར་དྷི་རྒེད་འོག་གི་ནང་ལུ་འབད་བ་ཅིན་ད་ང་བཅས་ར་ད་ས་ཡ་10་མེད་པ་ཅིན་ད་སྤྱི་འོག་རེ་རེ་ནང་ལུ་ད་དོན་དག་སྦེ་བགོ་བཤའ་རྐྱབ་ནི་མེན་པར་འབད་ཞིནམ་ལས་ད་མི་སེར་ལས་བསྡུ་ལེན་འབད་བའི་གི་མི་སེར་འདི་ཚུ་འབྲེལ་གཏོགས་འབད་དེ་གིས་སྦེ་ད་གཞུང་གི་སྲིད་བྱུས་དང་ལམ་ལུགས་དེ་ལས་ས་གནས་གཞུང་གི་བཅའ་ཡིག་ནང་ལུ་ར་ད་མི་སེར་འབྲེལ་གཏོགས་འབད་དགོ་པས་དེ་སྦེ་བཀོད་དེ་འདུག་ཟེར་ཞུ་ནི་ལགས། ད་མི་སེར་འདི་ཚུ་དང་འབྲེལ་གཏོགས་འབད་དེ་གིས་སྦེ་དེ་ཁག་ཆེཝ་ངེས་བདེན་ཨིན་མི་འདི་ཚུ་ད་དཔྱེ་སྦེ་ཞུ་དགོཔ་ཅིག་འབད་བ་ཅིན་སྤྱི་འོག་གཅིག་ནང་ལུ་ད་ས་ཡ་10་མེད་པའི་ནང་ལས་ས་ཡ་5་འགྱོ་རུང་ར་ཏེ་སྤྱི་འོག་གསུམ་བཞི་ནང་ལུ་ད་ས་ཡ་གཉིས་གཉིས་སྦེ་བགོ་བཤའ་རྐྱབ་སྟེ་འབད་རུང་ར་ད་མ་བཏུབ་པའི་གི་ད་དེ་བཟུམ་སྦེ་མི་ཐོན་ནི་མེད་ཟེར་ཞུ་ནི་ལགས། ད་ང་བཅས་ཀྱི་ནང་ལུ་འདི་ད་ཁག་ཆེཝ་ག་ཏེ་འབད་ན་འདི་ཚུ་ད་གྲུབ་འབྲས་ད་ཐོན་ནི་གི་འདི་དམིགས་གཏད་འདི་དེ་སྦེ་ར་བསྐྱེད་དོ་ཟེར་ཞུ་ནི་ལགས། ད་རེས་ནཱ་ད་རེས་ང་བཅས་ལཱ་འབད་བའི་གི་ནམ་དུས་ནང་ལུ་ད་ལས་སྣ་འདི་ཚུ་ག་ཅི་བརྩམས་ཏེ་ར་འབད་དེ་འབད་ཟེར་ཅི་རུང་ད་གྲུབ་འབྲས་འདི་ཚུ་ག་ར་བཏོན་ཏེ་གིས་སྦེ་མི་སེར་འདི་ཚུ་ཡང་ད་དཀའ་ངལ་འདི་ཚུ་ད་ཐད་ཀར་སེལ་མ་ཚུགས་ཏེ་ར་འབད་དེ་འབད་ཟེར་ཅི་རུང་ད་བརྒྱ་ཆ་ལས་80་དེ་ཅིག་འདི་ད་དཀའ་ངལ་སེལ་ནི་གི་ད་ལཱ་འདི་ཚུ་ར་འབད་དེ་གིས་སྦེ་མ་དངུལ་འདི་ཚུ་ཡང་བགོ་བཀྲམ་དེ་སྦེ་ར་འབད་དོ་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་ང་ནཱ་བྱོན་མི་ཚོགས་པ་འབད་རུང་འདྲ་མི་སེར་འབད་རུང་གོ་སྐབས་ཕུལ་གེ་ལགས། ང་རའི་མིང་འདི་ཡོན་ཏན་ཕུན་ཚོགས་ཨིན་ལགས། ཏེ་རྒེད་འོག་ར་དྷི་ཏེ་ཨིན་འདི་ཡར་ཁ་ཐུག་ལས་ལགས། ལགས། ཏེ་ང་རའི་གི་དྲི་བ་ཟེར་རུང་ཡང་ད་ད་ལྟོ་ང་བཅས་རའི་སོ་ནམ་པ་འདི་ཚུ་ཏེ་ལྕང་ལཱ་དུས་ཚོད་ཁར་མཇུག་མ་བསྡུ་བར་འདུག་པ་ལགས། ཏེ་ཨ་ནི་འབད་ནི་འདི་གིས་ཏེ་ནཱ་རྒེད་འོག་བདག་སྐྱོང་དང་ཁྲི་འཛིན་མཆོག་ཏེ་བསྟུན་གྲོས་ག་དེ་སྦེ་འབད་དོ་ག་ཟེར་ལགས། ཏེ་ང་ར་ཨ་ནི་ད་ནཱ་ས་གནས་གཞུང་གི་ཨ་ནི་འཐུས་མི་གསརཔ་ཅིག་ཨིན་པ་ལགས། ནཱ་ལས་འོངམ་ད་ལུ་ང་ར་བཅའ་མར་གཏོགས་དོ་ལགས། ཨ་ནི་འབད་ནི་འདི་གིས་ཏེ་ང་ར་ཡར་དང་མར་འགྱོཝ་ད་ལུ་ཏེ་འཐུས་མི་ཅིག་བཅའ་མར་གཏོགས་མི་ཅིག་འབདཝ་ལས་བརྟེན་ཏེ་མི་སེར་མངམ་གིས་ར་དྲི་འོང་མས་པ་ལགས། ཏེ་ཨ་ནི་བཟུམ་ཅིག་མས་ཟེར། ཏེ་ནཱ་བུ་ཚུ་གིས་ཨ་ཙི་རེ་ཨ་ནི་ཕར་དང་ཚུར་བསྟུན་གྲོས་ག་དེ་འབད་དོ་ག་ཟེར། ཏེ་ད་རིས་ནངས་པ་ར་ཏེ་ཞིང་ཆུ་འདི་ཀ་ག་ཏེ་ལས་ཡོད་རུང་ཡང་ང་བཅས་བཏོན་རུང་ཡང་བཏོན་ཆོག་ཆོག་སྦེ་ར་ང་བཅས་ཨ་ནི་འགྱོ་ནི་གི་ཨ་ནི་ཡོད་ཟེར། ཏེ་ང་ར་འབད་བ་ཅིན་ད་ལྟོ་ཁོང་མངམ་གིས་ཨ་ནི་ལྕང་ལཱ་བརྒྱ་ཆ་30་40་ལས་ཙམ་ཅིག་ཨ་ནི་མཇུག་མ་བསྡུ་བས་པ་ལགས། ཏེ་མངམ་ར་མཇུག་མ་བསྡུ་བར་ཏེ་ཞིང་ཆུ་གི་གནམ་མེད་ས་མེད་དཀའ་ངལ་ཐོན་ནི་འདུག་ལགས། ཏེ་ཨ་ནི་འདི་ཏེ་ནཱ་ང་བཅས་ར་གི་རྒེད་འོག་གི་ཁ་ཐུག་ལས་ག་དེ་སྦེ་ཏེ་ཨ་ནི་འབད་དོ་ག་ཟེར་ལགས། ཏེ་གཅིག་འདི་ད་དོ་རུང་བསམ་འཆར་ཅིག་ཡོད་པས་ལགས། ད་བསམ་འཆར་འདི་ང་བཅས་ར་ཨ་ནི་ལགས་ད་ང་བཅས་ར་གི་ཏེ་ང་བཅས་ར་དྷི་རྒེད་འོག་འདི་ག་ར་སོ་ནམ་ལུ་བརྟེན་ཏེ་གིས་སྦེ་ཨ་ནི་ཏེ་སྡོད་མི་ཙང་ཙང་མས་པ་ལགས་མི་སེར་ག་ར། ཏེ་ཨ་ནི་འབདཝ་ལས་བརྟེན་ཏེ་འདི་ཏེ་ད་ལྟོ་ནད་ཡམས་ཀྱིས་བརྟེན་ཏེ་གིས་སྦེ་ཏེ་ང་བཅས་ར་གི་ལ་ཧ་དགོན་སྡེ་དང་ཨ་ནི་ཚུ་ནང་ལས་ཕར་ཏེ་ཚེས་བཅུ་དང་ཏེ་ཁོང་ཨ་རྟག་འདི་ཧེ་མ་འབད་དོ་བཟུམ་སྦེ་ད་ལྟོ་འབད་མི་ཚུགས་པས་པ་ལགས། ཏེ་ཨ་ནི་ཅིག་ཏེ་མི་མངམ་སྦེ་ཏེ་སྤུན་འཛོམས་འབད་ནི་མེད་པར་སྦེ་ཏེ་ཨ་ཙི་རེ་ཏེ་སྔར་བཞིན་དུ་ར་ཏེ་འབད་བཅུག་པ་ཅིན་ཟེར་མནོ་སྟེ་ཏེ་ཨ་ནི་གི་ཏེ་མེན་ག་ཟེར་ང་ར་གི་ཅིག་ཨ་ནི་ཨིན་ལགས། ལགས། ལགས་སོ། བཀའ་དྲིན་ཆེ་ལགས། ད་རུང་ཅིག་དེ་ཅིག་གོ་སྐབས་ཕུལ་གེ་ལགས། ང་ར་གི་མིང་འདི་ཕུར་པ་རྡོ་རྗེ་ལགས། ད་ང་ད་ལྟོ་ཏེ་བདེ་སྐྱིད་གླིང་གཙང་སྒར་གྱི་ཚོགས་པ་སྦེ་ཏེ་དེ་སྦེ་ཕྱག་ཞུ་དོ་ཟེར་ཞུ་ནི་ལགས། ཏེ་ང་ར་གི་བསམ་འཆར་བཟུམ་ཅིག་སྦེ་ཏེ་ཞུ་བ་ཅིན་ཏེ་ད་ལྟོ་སྐབས་སུ་བབས་པའི་གི་འདི་གཞུང་གི་ཏེ་ད་ལྟོ་ཇི་ཨེསི་བི་ཟེར་ལགས། ཏེ་རྒེད་འོག་ག་ཏེ་ལུ་ཡང་ཨ་ནི་བཟུམ་ད་བླུག་ནི་འདུག་པ་ལགས། ཇི་ཨེསི་བི་ཟེར། ཏེ་འདི་ནང་ལུ་ཏེ་མ་པ་གཞུང་གིས་ཏེ་འབོར་ཆེ་ཏོག་ཏོ་སྦེ་མ་དངུལ་འདི་ཚུ་ཡང་འབོར་ཆེ་ཏོག་ཏོ་སྦེ་ར་གནང་སྟེ་ཡོད་ལགས། ད་ཨིན་རུང་ཏེ་ང་བཅས་ཀྱི་ཏེ་ནཱ་རྒེད་འོག་ནང་ལས་ཏེ་རྩིས་ཁྲ་འདི་ཚུ་ག་ཨིན་ཇི་ནིར་གྱིས་ཏེ་ཡར་རྩིས་ཁྲ་འཐེན་སྦེ་ཏེ་བྱིན་མི་འདི་ཚུ་ལུ་ཀི་ལོ་མི་ཊར་འདི་ནང་ལུ་ཏེ་ད་ཡར་ལས་གནང་མ་ཚུགས་པས་ཟེར་ཞུ་ནི་ཨིན། ཨ་ནི་འབད་ནི་འདི་གིས་ཏེ་མི་སེར་འདི་ཚུ་ལུ་ཏེ་ ཁོང་འདི་ཚུ་གི་རེ་འདུན་ཨ་ཙི་ཙི་ཏེ་འགྲུབ་མ་ཚུགས་པར་ལུས་ཏེ་ཡོད་ཟེར་ཞུ་ནི་ལགས། ཏེ་ག་ཅི་སྨོ་ཟེར་བ་ཅིན་མི་སེར་འདི་ཚུ་གིས་ང་བཅས་ལུ་ཐེམ་ཐད་ཀར་ལས་ཏེ་བརྒྱུད་འཕྲིན་གནང་སྟེ་གིས་སྦེ་ཏེ་ག་དེ་སྦེ་ལུས་སོ་ཡི་ཨ་ནི་བཟུམ་དྲི་བ་བཀོད་དེ་འོང་མས་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ཏེ་གཞུང་ལུ་ཡང་ད་དོ་རུང་ལོག་སྟེ་གིས་སྦེ་ར་ཏེ་འདི་འཕྲོ་མཐུད་དེ་ཏེ་གནང་ནི་ཡོདཔ་ཅིག་སྦེ་ཏེ་བཀའ་དྲིན་བསྐྱང་གནང་ཟེར་ཏེ་ང་རའི་ཁ་ཐུག་དེ་སྦེ་ཞུ་ནི་ཨིན་ཟེར་ཞུ་ནི་ལགས། བཀའ་དྲིན་ཆེ། ལགས། ད་མ་ང་ལོག་ཕུལ་གེ་ལགས། གོ་སྐབས་ད་ལྟོ་གི་ནང་ཨེམ་ཅིག་བཞག་གེ། ཨ་ནི་འདི་ད་བདག་སྐྱོང་ར་དྲག་ལགས། ད་མ་ཏེ་གོ་སྐབས་ཕུལ་གེ། ཅིག་ད་ལྟོ་ཁྲི་འཛིན་ལུ་ལགས། རོགས་ཡར་གྱི་ད་ཞིང་ཆུ་གི་ཏེ་ལོ་རྒྱུས་ལོག་ཅི་ར་ཐོན་ཏེ་ལགས། ད་གནམ་མེད་ས་མེད་ད་ལྕང་ལཱ་རྐྱབ་སྟེ་གིས་སྦེ་རེད་འདི་ལུ་གཙོ་བཏོན་མི་གི་རྒེད་འོག་ཅིག་ཨིན་ཟེར། ཀུན་གསལ་རྒྱང་མཐོང་རྒྱང་ད་ནཱ་ལས་ཕར་ཤར་ཕྱོགས་ལུང་པ་གི་ཏེ་གསེར་གྱི་གཞོངམ་ཏེ་རེད། ཏེ་ད་ཆུམ་གྱི་གསེར་གྱི་གཞོངམ་ཨིན་ཟེར་ཐོན། ད་འདི་ཅིག་ག་གིས་ཡང་ལྕང་ལཱ་རྐྱབ་མ་ཚུགསཔ་འདྲཝ་ཅིག་འབད་བ་ཅིན་དང་པ་མི་སེར་ལུ་བརྡབ་གསིག་སྐྱིད་སྡུག་འདི་སྦོམ་སྦེ་ར་ཐོན་སྲིད་ནི་མས་ལགས། ཏེ་འདི་འབད་སྒང་ལས་ད་རྒེད་འོག་བདག་སྐྱོང་ལུ་ར་འགན་འཁྲི་འདི་ཕོག་ནི་མས་ལགས། ཕྱག་ལཱ་གནང་ར་མ་གནང་བའི་མ་འོངས་འདི་གནས་སྟངས་འདི་ལྟ་ར་མ་ལྟ་ཡི་ཟེར་ག་ལགས། ད་ད་རེས་ཐད་ཀར་འདི་ཅིག་གི་ནང་ལུ་ད་ག་དེ་སྦེ་རྒྱབ་སྐྱོར་ཕུལ་ནི་ཟེར་མི་འདི་མདོར་བསྡུས་ཅིག་སྦེ་ད་ཅི་མ་པ་རྩོད་བསྡུར་འདི་གནང་ཡི་ལགས། ད་མ་པ་རྒྱ་གར་དང་ང་བཅས་ཀྱི་ནཱ་འབྲུག་པའི་གི་འདི་ཚུ་འདྲ་ར་མི་འདྲ་ལགས། རྒྱ་གར་འདི་ཚུ་འབད་བ་ཅིན་ཆུ་ག་ར་ཡོད་ར་མེད། གནམ་ཆུ་ལུ་བརྟེན་པའི་གི་ཁོ་ར་རྐྱབ་ཨིན། ད་ང་བཅས་ཀྱི་འདི་ཚུ་ནཱ་ཨ་ཙི་རེ་ད་གནམ་ཆུ་དང་ས་ཆུ་གཉིས་ཆ་ར་མཐུན་དགོ་པས། གནམ་ཆུ་དང་ས་ཆུ་གཉིས་ཆ་ར་མཐུན་པའི་སྒང་ལས་ཆུ་རང་བཞིན་ར་འོང་པས་ལགས་ཡར་ལས། ཏེ་ང་བཅས་ཀྱི་ནཱ་སོ་མི་ཡར་ཆུ་རྐ་ཨ་ཙི་རེ་ཡོད་པས་ལགས། ད་ལྟོ་གནས་སྟངས་འདི་དུས་ཚོད་ལུ་མ་ལྷོད་པར་ཁོ་ཨ་ནེམ་ཅིག་ང་བཅས་གནམ་མེད་ས་མེད་ཐག་སྡུག་སི་སི་དེ་སྦེ་ར་མི་ལུས་ཟེར་ང་ར་གིས་མནོཝ་མས་ལགས། ད་ཨིན་ཅི་མིན་ཅི་ར་དེ་སྦེ་ར་ལུས་སྡོད་པ་ཅིན་ད་གནམ་དགུན་གྱི་ད་ལྟོ་ལོ་ཐོག་གནམ་དགུན་གྱི་ཐོག་བཏབ་ནི་ད་སོ་ནམ་འགོ་དཔོན་ཁོ་ར་ནཱ་ཡོད། ད་ང་བཅས་ར་གི་ས་ཡོད་པ་ཅིན་མ་པ་ལཱ་འབད་ཚུགས་ར་ཚུགས། ད་བྱ་བཏབ་མ་ཚུགས་པ་ཅིན་ད་ང་བཅས་ར་གནམ་དགུན་གྱི་དགུན་ཐོག་བཏབ་ནི་ཡོད། ད་དགུན་ཐོག་གི་བཏབ་པ་ཅིན་དགུན་ཐོག་གི་ད་ད་རུང་ཨ་ནི་གི་ང་བཅས་ར་གི་ཕན་པས་པ། ཏེ་གནས་སྐབས་འདི་ང་བཅས་ར་རྩ་མེད་ཙམ་ས་ཡོད་ལགས། ད་ལྟོ་ཨ་ནེམ་ཅིག་གདོང་ཁར་ལྷོད་ར་མེད་ཟེར་མནོཝ་མས་ལགས། ད་ལྷོད་པ་ཅིན་ད་ང་བཅས་ར་གི་གནས་སྐབས་འདི་ནཱ་གོ་རིམ་སྒྲིག་སྟེ་ར་ཏེ་མི་སེར་ལུ་ད་གནམ་མེད་ས་མེད་ཚ་གྱང་ལང་མ་དགོ་པར་ང་བཅས་ར་གོ་རིམ་སྒྲིག་སྟེ་ར་དེ་སྦེ་ར་ཕྱག་ཞུ་ནི་ཟེར་སེམས་ཁར་བསྐྱེད་དེ་ར་ཡོད་ལགས། ལགས། ད་ཨ་ནི་འབད་བ་ཅིན་ལེགས་ཤོམ་མས་ལགས། ད་ག་དེམ་ཅིག་གནས་སྟངས་འདི་སྐྱོ་སུ་སུ་ཐོན་ཡར་སོང་པ་ཅིན་ཏེ་གྲ་སྒྲིག་ཟེར་མས་ལགས། ཏེ་ལྷན་ཐབས་འདི་ཅིག་ཁོ་གིས་ཞུ་མི་ནང་ལུ་ལགས། ང་གིས་ད་ནཱ་ལས་ག་གིས་ཡང་ཏེ་འདི་ནང་ལུ་ལན་འདི་ཕུལ་མི་ཚུགས་འོང་མནོཝ་མས་ལགས། ཏེ་ད་སྤྱིར་བཏང་ང་གིས་ལན་འདི་ད་ང་བཅས་ར་གི་ཤར་ཕྱོགས་རྫོང་ཁག་གི་ལས་ཀོ་བིཌ་ཀྱི་ལས་བྲལ་ཚོགས་ཆུང་གི་ཁ་ཐུག་ལས་ཐུགས་ཞིབ་གནང་དགོཔ་འདུག་ཞུ་ནི་ལགས། རྒེད་འོག་མང་ཧེང་ཟེར་ཅིག་ནང་ལུ་ང་ལུ་དྲི་བ་འདི་དེ་སྦེ་ར་འོང་ཡི་ལགས། ད་མ་ལོགས་ཅིག་ཁ་ལས་ནད་ཡམས་ཀོ་བིཌ་ལས་བརྟེན་ཏེ་གིས་ཨིན་ཟེར་སླབ་སྦེ་ཆོས་སྡེ་འབུམ་སྡེ་སེར་ཁ་འདི་ཚུ་བཏང་མ་བཅུག། ད་མ་འདི་བ་ཀོ་བིཌ་བ་ལྷག་སྦེ་ཏེ་མི་སེར་ལུ་བརྡབ་གསིག་དང་རྐྱེན་འདི་འདི་གིས་མི་འབྱུང་ག་ནམ་ཅིག་གི་ཟེར་མི་འདི་དེ་སྦེ་ར་ཞུ་དོ། ཨ་ནི་འབདཝ་ད་ལས་བྲལ་ཚོགས་ཆུང་ཁ་ཐུག་ལས་ཡང་ཏེ་ལས་རིམ་གཟིགས་ཏེ་ཞུ་དེ་འབད་བ་ཅིན་ཐུགས་ཞིབ་གནང་དགོཔ་འདུག་ཞུ་ནི་ལགས། བདག་སྐྱོང་གི་ཁ་ཐུག་ལས་ཇི་ཨེསི་པི་སྐོར་ལས་མདོར་བསྡུས་ཅིག་ལགས། ད་ནཱ་ལས་ཏེ་བཟོ་རིག་པ་གིས་གནང་ཡར་ཕུལ་མི་འདི་ཏེ་ལོག་སྟེ་ངོས་ལེན་ལེགས་ཤོམ་མ་ཐོབ་པས་ཟེར་མི་འདི་མདོར་བསྡུས་ཅིག་སྦེ་ལགས། ཇི་ཨེསི་པི་གི་ནང་ལས་ད་ང་བཅས་ར་ད་གཞུང་གིས་ད་ཐུགས་བཞེད་ལེགས་ཤོམ་སྦེ་གནང་སྟེ་གིས་སྦེ་ཏེ་ང་བཅས་ར་གི་རྒེད་འོག་གི་ནང་ལུ་ད་སོ་ནམ་ཞིང་ལམ་འདི་ཚུ་ད་ག་ར་ཉམས་བཅོས་འབད་དེ་གིས་སྦེ་ད་སྣུམ་འཁོར་འདི་ཚུ་ག་ར་འགྲོ་འགྲུལ་ལེགས་ཤོམ་སྦེ་འཐབ་བཅུག་ནི་གི་དོན་ལུ་དམིགས་གཏད་འདི་བཟུམ་བསྐྱེད་དེ་གིས་སྦེ་ད་ཇི་ཨེསི་པི་གིས་ལས་རིམ་བརྩམས་ཏེ་གིས་སྦེ་མ་དངུལ་འདི་ཚུ་འགོ་འདྲེན་འབོར་ཆེ་ཏོག་སྦེ་གནང་ཡི་ཟེར་ཞུ་ནི་ལགས། ད་ང་བཅས་ར་དྷི་རྒེད་འོག་གི་ནང་ལུ་ད་ཀི་ལོ་མི་ཊར་8 ད་ར་དྷི་སྤང་ཐང་ལས་ཡར་བོང་མོན་ལྷ་ཁང་ཚུན་ཚོད་ཀྱི་ད་སོ་ནམ་ཞིང་ལམ་འདི་ད་བེསི་ཀོསི་རྐྱབ་ནི་ཨིན་ཟེར་དེ་སྦེ་ང་བཅས་ནཱ་རྒེད་འོག་ཚོགས་སྡེ་ཚོགས་ཏེ་གིས་སྦེ་ཏེ་ཕྱག་ཞུ་གྲུབ་སྟེ་གིས་སྦེ་ང་བཅས་ཀྱིས་མིང་ཐོ་འདི་ཕུལ་ཡི་ཟེར་ཞུ་ནི་ལགས། ཏེ་ཕུལ་བའི་གི་ནམ་དུས་ནང་ལུ་ཏེ་མ་དངུལ་འདི་ད་ས་ཡ་13,333,000 ད་ཕྱག་ཞུ་གྲུབ་སྟེ་གིས་ལྷོད་ཅི་ལགས། ད་ལྷོད་པའི་གི་ནམ་དུས་ནང་ལུ་ད་ང་བཅས་ར་གི་རྒེད་འོག་གི་བཟོ་རིག་པའི་གི་རྩིས་ཁྲ་བཏོན་པའི་གི་ནམ་དུས་ནང་ལས་ད་ཨ་ནི་མ་དངུལ་གྱིས་ད་ཀི་ལོ་མི་ཊར་5 དང་ད་མི་ཊར་200 ལས་བརྒལ་ཏེ་གིས་སྦེ་ད་ལང་མ་ཚུགས་ཟེར་ཞུ་ནི་ལགས། ད་ལང་མ་ཚུགས་པའི་ནམ་དུས་ནང་ང་བཅས་ནཱ་ར་དྷི་རྒེད་འོག་གི་རྐྱངམ་ཅིག་ཨིན་ན་ཟེར་བ་ཅིན་དེ་སྦེ་མེན་པས་ཟེར་ཞུ་ནི་ལགས། ད་ང་བཅས་ར་གི་བཀྲ་ཤིས་སྒང་རྫོང་ཁག་གི་ད་རྒེད་འོག་15 གི་ནང་ལུ་ར་མ་ལང་མི་གི་ལོ་རྒྱུས་ཅིག་གོ་ཡི་ཟེར་ཞུ་ནི་ལགས། ད་ཨ་ནི་མི་སེར་འདི་ཚུ་ད་ཐུགས་ཕམ་སྟེ་གིས་ཡོད་ལགས། ད་ཡར་དམིགས་གཏད་བསྐྱེད་ས་ལུ་ལྷོད་མ་ཚུགས་པའི་གི་ནམ་དུས་ནང་ལུ་ཏེ་ནཱ་ལས་འདི་སྣུམ་འཁོར་ལམ་འདི་རྩི་ནག་བཏང་དོ་བཟུམ་སྦེ་ར་བཟོ་བཞག། ཏེ་ཡར་ལྷོདཔ་ད་ད་དོ་རུང་ཡར་ལྷ་ཁང་ཚུན་ཚོད་ལྷོད་པའི་གི་ནམ་དུས་ནང་ལུ་གནམ་མེད་ས་མེད་འདམ་བག་གི་ནང་ལུ་སྣུམ་འཁོར་ར་མ་ཐོན་པའི་གི་གདོང་ཁར་ལྷོད་དེ་གནམ་མེད་ས་མེད་ཨ་ནི་འབད་དེ་ཡོད་ཟེར་ཞུ་ནི་ལགས། ཨ་ནི་འབད་བའི་ནམ་དུས་ང་བཅས་དང་ཞག་དམིགས་བསལ་གྱི་ཚོགས་སྡེ་ཚོགས་པའི་གི་ནམ་དུས་ནང་ལུ་ད་ང་བཅས་རྒེད་འོག་གི་ཏེ་གསར་སྒྲུབ་ཀྱི་མ་དངུལ་གྱི་ནང་ལས་ད་འཕྲོ་མཐུད་དེ་གིས་སྦེ་ད་སྣུམ་འཁོར་གྱི་ལམ་མ་ད་བེསི་ཀོསི་བཏང་ནི་གི་ནང་ལུ་ད་ཀི་ལོ་མི་ཊར་1 ལུ་འབུམ་16 ལས་བཏང་དགོ་པས་ལགས། ཨ་ནི་བཏངམ་ད་ལུ་ཨ་ཙི་རེ་མི་ལང་འོང་། ཨིན་ཏེ་ར་འབད་སོ་ཅི་རུང་ད་ང་བཅས་ར་གིས་གོ་ཀྲམ་ཨ་ཙི་ཅིག་འབད་སྦེ་ག་རི་ལམ་སྣུམ་འཁོར་མ་ཐལ་ས་ནང་ལུ་ད་ཉམས་བཅོས་འབད་ནི་གི་ད་ཞལ་འཆམ་དེ་སྦེ་བྱུང་ཡི་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་འདི་ཚུ་ཡང་ད་འཛོལ་བ་ག་ཏེ་ཨིན་ན་འགན་འཁྲི་ག་གིས་འབག་དགོཔ་ཨིན་ན་དེ་ཁྲལ་ཁྲལ་ར་ཐུགས་བཞེད་གནང་དགོཔ་འདུག་ལགས། རྒེད་འོག་བདག་སྐྱོང་ཨིན་ན་རྫོང་ཁག་ཨིན་ན་བཟོ་རིག་པ་ཨིན་ན་གཞུང་ལྟེ་བ་ཨིན་ན་ད་འདི་ཚུ་ལས་རིམ་གཟིགས་ཀྱི་འབད་བ་ཅིན་ཐུགས་བཞེད་གནང་གནང་ལགས། ལགས་ད་རུང་གོ་སྐབས་ཕུལ་གེ་ལགས། ང་མར་ལས་མར་ལགས། ང་ར་གི་མིང་འདི་ཕུར་པ་དབང་འདུས་ཟེར་སླབ་ཨིན། དེ་འབདཝ་ད་ང་ར་གཡུས་འདི་ཏེ་བོང་མ་ལས་ཨིན། སྤྱི་འོག་འདི་བཀའ་གདམས་སྤྱི་འོག་ལས་ཨིན་ཟེར་ཞུ་ནི་ལགས། ཏེ་ད་ལྟོ་ཚུན་ཚོད་ཀྱི་འབད་རུང་ཏེ་ལེགས་ཤོམ་སྦེ་ར་རྒེད་འོག་གི་ཁ་ཐུག་ལས་འབད་རུང་ང་བཅས་མི་སེར་གྱིས་ཏེ་ད་ཐུགས་བཞེད་གནང་སྟེ་གིས་སྦེ་ལེགས་ཤོམ་སྦེ་ར་མཛད་གནང་སྟེ་གིས་ཡོད་ལགས། ཨིན་དེ་ར་འབད་རུང་ང་བཅས་ཀྱི་དམངས་གཙོ་རིང་ལུགས་སྦེ་འབད་བ་ཅིན་དྭངས་གསལ་འགྱོ་དགོཔ་འདི་ཁག་ཆེ་ལགས། ང་བཅས་ཀྱི་འཆར་གཞི་གི་གོང་འཕེལ་གྱི་ཏེ་མ་དངུལ་ཏེ་འཆར་ལོ་ད་ལྔ་དེ་ཅིག་འདུག་ལགས། འཆར་གཞི་12ནང་ལུ། ཨ་ནི་སྦེ་འབདཝ་ད་ལུ་འཆར་ལོ་དང་པ་གཉིས་པ་གསུམ་པ་བཞི་པ་སྦེ་མ་དངུལ་འོངམ་སྦེ་འབདཝ་ད་ལུ་མ་པ་ཨ་ནི་སའིན་བོཌ་ནང་འདི་བཞག་མས་པ་ལགས། དུས་ཅི་གི་ལོ་ནང་ལུ་འབད་བ་ཅིན་མ་དངུལ་ཨ་ནེམ་ཅིག་འོང་སྟེ་ཡོད་ཟེར་ཏེ། དེ་འབདཝ་ད་ཐད་ཀར་དུ་ང་བཅས་གཡུས་སྒོ་ནང་མི་སེར་ནང་སྦེ་འབད་བ་ཅིན་ཨ་ནི་མི་མཁྱེནམ་མས་པ་ལགས། མ་མཁྱེནམ་ད་ར་གཅིག་གིས་གཅིག་ལུ་དྭངས་གསལ་མེདཔ་བཟུམ་སྦེ་དྭངས་གསལ་རྒེད་འོག་བདག་སྐྱོང་གིས་གནང་སྟེ་ར་འབད་དེ་འབད་ས་ཅིག་རུང་མི་སེར་གྱི་བློ་གཏད་མ་ཚུགས་པའི་སྒང་ལས་ཏེ་གཅིག་གིས་གཅིག་ལུ་ཨ་ནི་བཟུམ་སྦེ་གི་ཏེ་ང་བཅས་རྒྱལ་ཁབ་ལུ་མཐུན་སྒྲིལ་གྱི་ཏེ་ཐོ་སྦོམ་སྦེ་ཕོག་དོ་བཟུམ་སྦེ་ང་རའི་ཁ་ཐུག་ལས་ཚོར་དོ་ཟེར་ཞུ་ནི། དམངས་གཙོ་རིང་ལུགས་འབད་བ་ལུ་བརྟེན་ཏེ་གིས་དྭངས་གསལ་སྦེ་ཏེ་ག་དེ་སྦེ་མཛད་ནི་གི་འཆར་གཞི་ཡོདཔ་ཨིན་ན་ཏེ་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་ལགས། ད་ལྟོ་དུམ་གྲ་ཅིག་སོ་སོ་ལུ་ཨ་ཙི་ཁ་ལས་ཕུལ་གེ་ན། དྭངས་གསལ་གྱི་སྐོར་ལས་ང་དེ་སྦེ་ར་ཞུ་དོ་ལགས། ག་ཏེ་ནང་འབད་རུང་ར་ད་མ་དངུལ་ཡོངས་བསྡོམས་ཨ་ནེམ་ཅིག་ལྷོད་ཅི་ཟེར་མི་འདི་ཨ་ལོ་ཆུང་ཀུ་ཅིག་གིས་ཞུ་ཤེསཔ་འོང་མནོཝ་མས་ལགས། གྱངས་ཁ་ཅིག་འདི་ལགས། ད་ལྟོ་ལུ་མི་སེར་ལུ་དྭངས་གསལ་མེདཔ་འདྲཝ་ཅིག་འབད་བ་ཅིན་འདི་དུམ་གྲ་ཅིག་ལགས། ལགས་སོ་ལགས། ད་དྭངས་གསལ་མེད་པའི་སྐོར་ལས་ང་ར་གིས་ཧིང་སངས་སངས་སྦེ་ཞུ་བ་ཅིན་མ་པ་ང་ར་གི་རྒཔོ་གི་འགན་ཁུར་འགན་འཁྲི་འདི་ར་མ་པ་དྭངས་གསལ་གྱི་ནང་བཅའ་ཁྲིམས་ཀྱི་དོན་ཚན་འདི་ཚུ་ག་ར་ལྷབ་ཞིན་ན་ཏེ་མ་པ་ཨ་ནཱ་ལུ་གསལ་རི་རི་སྦེ་འཁྱིད་དེ་ཨ་ནི་དང་འཁྲིལ་ཏེ་ང་གིས་ད་མ་པ་ལོ་རིམ་ལོ་རེ་ཆད་མེད་པར་ལས་སྣ་ལས་རིམ་འདི་ཚུ་ག་ར་དངུལ་རྩིས་ཀྱི་ལས་རིམ་འདི་ཚུ་ལོ་གཅིག་ལོ་གཅིག་འོངམ་ད་ལུ་མི་སེར་གཡུས་བཤལ་ཏེ་ད་བདག་སྐྱོང་དང་ང་བཅས་འདི་ཚུ་ཁོ་ལུ་གོ་བརྡ་སྤེལ་བས་ལགས། ད་ན་ཧིང་ལས་ད་དུས་ཅི་གི་བར་ན་ལུ་ཨ་ཙི་ཀོ་བིཌ་19ལས་བརྟེན་ཏེ་ད་ཁོང་ལུ་འབད་མ་ཚུགས་མི་རེ་རེ་བཞིན་དུ། ཨིན་དེ་ར་འབད་རུང་ནཱ་ཚོགས་པ་འདི་ཚུ་གིས་ཁོ་ལུ་མ་དངུལ་ཨ་ནེམ་ཅིག་ད་ལས་སྣ་འདི་ཚུ་ཨ་ནེམ་ཨིན་པས་ཟེར་གོ་བ་འདི་ཚོགས་པ་ལུ་སྤེལ་ཏེ་ར་ཡོད་ལགས། ད་མ་པ་ང་བཅས་ཀྱིས་གཞན་དེ་ཅིག་རྩ་ཁྲིམས་དང་འཁྲིལ་ཏེ་འབད་བ་ཅིན་པར་སྐྲུན་སྦེ་རེ་རེ་བཞིན་དུ་སྤྲོད་དགོ་པའི་གི་ལམ་ལུགས་ཅིག་ཨིན་མས། ཨིན་དེ་ར་འབད་ས་ཅིག་རུང་ད་དེ་བ་ལྷག་སྦེ་ང་བཅས་ར་མི་དངོས་སུ་སྦེ་ད་སྤྱི་འོག་སྤྱི་འོག་ནང་འགྱོ་འཛོམས་འདུ་རེ་རྐྱབ་སྟེ་ཨ་ནི་འདི་ཚུ་གོ་བ་སྤེལ་ཡི་ལགས་ཧེ་མ། ད་དུས་ཅི་ན་ཧིང་ལས་ཏེ་དུས་ཅི་བར་ན་ལུ་ཨ་ཙི་ཅིག་འབད་མ་ཚུགས་ཡོད་ཤེས་ཏེ་ད་ཨིན་དེ་ར་འབད་རུང་ཚོགས་པ་ལུ་གོ་བ་ཁ་གསལ་གསལ་སྦེ་སླབ་སྦེ་གོ་བ་བརྡ་སྤྲོད་སྤེལ་ཡི་ལགས། དེ་ཚུ་ཟེར་བ་ག་ནི་ཡང་མེད་ལགས། ལགས། ལགས་སོ། བཏུབ་ལགས། མདོར་བསྡུས་ཅིག་སྦེ་ལགས། ལགས་སོ་ལགས། ད་ང་བཅས་ར་གི་ད་དམངས་གཙོ་རིང་ལུགས་འདི་སྒྲིང་སྒྲིང་སྦེ་དགོ་པ་ཅིན་ད་མི་སེར་འདི་ཚུ་ད་བློ་གཏད་ཚུགས་དགོ་པས་ཟེར་ཞུ་ནི་ལགས། ད་སྒྲིང་སྒྲིང་བཟོ་ནི་གི་འགན་ཁུར་འདི་ས་གནས་གཞུང་ལུ་ཕོག་པས་ཟེར་ཞུ་ནི་ལགས། དྭངས་གསལ་སྦེ་ད་འཆར་དངུལ་གྱི་དྭངས་གསལ་འདི་མི་སེར་འདི་ཚུ་ལུ་དགོ་ར་དགོ་ཟེར་ཞུ་ནི་ལགས། ད་ཁྲི་འཛིན་གྱིས་གསུངས་དོ་བཟུམ་སྦེ་ད་ང་ར་ནཱ་ལྷོད་པའི་གི་ལོ་འདི་ལས་འགོ་བཟུང་སྟེ་གིས་སྦེ་རྒེད་འོག་ནང་ལུ་འཆར་དངུལ་འཆར་ལོ་འདི་ནང་ལུ་འཆར་དངུལ་ག་དེམ་ཅིག་ལྷོད་ཅི་ག་འདི་ནང་ལུ་སྤྱི་འོག་གི་ནང་ལུ་འབད་བ་ཅིན་ལས་སྣ་འདི་ལས་སྣ་རེ་རེ་བཞིན་དུ་ནང་ལུ་བགོ་བཀྲམ་ག་དེ་རེ་འབད་ཡི་ག་སྤྱི་འོག་འཛོམས་འདུ་ནང་ལུ་འགོ་འདྲེན་འཐབ་སྟེ་གིས་སྦེ་སྤྱི་འོག་ལྔ་ནང་ལུ་ར་ང་གིས་དེ་སྦེ་གསལ་བསྒྲགས་ཕུལ་དོ་ཟེར་ཞུ་ནི་ལགས། དེ་དང་གཅིག་ཁར་སྦེ་ད་དུས་ཅི་གི་འདི་དུས་ཅི་དང་ད་ན་ཧིང་གི་འདི་ཀོ་བིཌ་19གི་འབད་བ་ལས་བརྟེན་ཏེ་གིས་སྦེ་ང་བཅས་ཀྱིས་དེ་བཟུམ་ཕུལ་མ་ཚུགས་ཟེར་ཞུ་ནི་ལགས། ཨིན་དེ་ར་འབད་ས་ཅིག་རུང་ང་བཅས་རྒེད་འོག་ཚོགས་སྡེ་ནང་ལུ་ད་མི་སེར་གྱི་འཐུས་མི་སྐུ་མེད་པའི་སྐུ་ཚབ་གསུང་མེད་པའི་གི་གསུང་ཚབ་ད་མི་སེར་གྱི་ཚོགས་པ་འདི་ཚུ་ཨིན་པས། འདི་ནང་ལུ་ང་བཅས་ཀྱིས་གསལ་རི་རི་སྦེ་ར་ཕུལ་དོ་ཟེར་ཞུ་ནི་ལགས། དེ་འབད་བ་ལས་བརྟེན་ཏེ་གིས་མི་སེར་འདི་ཚུ་ལུ་དྭངས་གསལ་འདི་ད་ང་ར་གིས་འབད་བ་ཅིན་འདི་ཏེ་ང་ར་གི་ཡིག་ཚང་ནང་ལུ་ལྷོད་དེ་འབད་ས་ཅིག་རུང་མི་རེ་རེ་བཞིན་དུ་ར་ལས་སྣ་འདི་ཨ་ནེ་སྦེ་ཨིན། ད་མ་དངུལ་བགོ་བཀྲམ་དེ་སྦེ་འབད་ཡི་ཟེར་ད་ང་གིས་རྩིས་ཡང་དེ་སྦེ་ཕུལ་དོ་ཟེར་ཞུ་ནི་ལགས། ཏེ་འགྲོ་སོང་གི་རྩིས་འདི་ཚུ་ཡང་ཏེ་ང་ར་གིས་ད་དམིགས་བསལ་གྱི་ཚོགས་སྡེ་འབད་བའི་སྐབས་སུ་ལུ་ཚོགས་པ་རེ་རེ་ནང་ལུ་ར་ཕུལ་དོ། མི་སེར་འདི་ཚུ་མི་སྡེ་ཁག་འབག་ནང་ལུ་བཅའ་མར་གཏོགས་མི་འདི་ཚུ་ང་ར་གི་ཡིག་ཚང་ནང་ལུ་ལྷོད་མ་དངུལ་འདི་ཚུ་བསྡུ་བའི་གི་ནམ་དུས་ནང་ལུ་ད་ང་ར་གི་འགྲོ་སོང་གི་སྙན་ཞུ་འདི་ཚུ་ཡང་ཁོང་འདི་ཚུ་ལུ་གསལ་རི་རི་སྦེ་ཕུལ་དོ་ཟེར་ཞུ་ནི་ལགས། ལགས། བཀའ་དྲིན་ཆེ་ལགས། ཏེ་མ་པ་ནཱ་ཁྲི་འཛིན་གྱིས་ད་བདག་སྐྱོང་གི་ལེགས་ཤོམ་ར་ཞུ་གནང་སྟེ་ཏེ་སྤྱི་འོག་བརྒྱུད་དེ་གིས་སྦེ་འཛོམས་འདུ་འབད་དེ་གིས་སྦེ་གསལ་སྟོན་འབད་དོ། ཏེ་ད་ཞལ་ལས་གསུང་མི་བ་འདི་སྐབས་ཁར་ནཱ་བཀོད་དེ་གིས་འབད་བ་ཅིན་མ་འོངས་པའི་ནང་ག་ར་འབད་རུང་སྟབས་མ་བདེཝ་མི་ཐོན་ནི་བཟུམ་སྦེ་འགྱོཝ་མས་ལགས། ཏེ་ཞལ་ལས་གསུང་ད་རེས་གསུང་ནངས་པ་བརྗེད་མི་ལེ་ཤ་ཡོད་ལགས། ད་འབདཝ་ད་ད་མ་ཅིག་མཇུག་མ་འབད་ད་ང་བཅས་ལེ་ཤ་ད་ཞིང་ཆུ་དང་ཏེ་ནཱ་གི་སོ་ནམ་ནང་འབྲེལ་གྱི་ལོ་རྒྱུས་ཐོན་འབདཝ་ད་ལུ་ད་འབདན་ནཱ་སོ་ནམ་རྒྱ་སྐྱེད་འགོ་དཔོན་ཁ་ཐུག་ལས་གནམ་གཤིས་གནས་སྟངས་འབད་རུང་ས་གི་གནས་སྟངས་འབད་རུང་ད་གནམ་གཤིས་འགྱུར་འགྲོས་ཀྱི་གནས་སྟངས་ར་འབད་རུང་ད་དུས་ཀྱི་འགྱུར་བ་འབད་རུང་ད་འདི་བཟུམ་གྱི་ལོ་རྒྱུས་ཐོན་དགོཔ་མིན་འདུག་པ་ལགས། གཞན་ནཱ་སོ་ནམ་གྱི་ཁ་ཐུག་ལས་ཕྱག་ལཱ་ཞིབ་འཚོལ་གནང་ཕྱག་ལཱ་ལེགས་ཤོམ་སྦེ་མཛད་དཔ་འབད་བ་ཅིན་སྐམ་རྒྱག་དགུན་རྒྱག་ལུ་འདི་བཟུམ་སྦེ་ལེ་ཤ་འདུག་ལགས། ད་འདི་ཚུ་ཐུགས་རྗེ་མ་གནང་ད་ད་རེས་ད་ཆུ་ལུ་བརྟེན་དགོ་པའི་གི་ད་ལྕང་ལཱ་རྐྱབ་སྟེ་གིས་འབདཝ་ད་ལུ་ད་ལོ་རྒྱུས་དེ་སྦེ་ཐོན་མས། ད་འདི་འཆར་གཞི་ག་དེ་སྦེ་ཨིན་ན་ལགས་ཀྱི་ད་ལས་ཕར་ལགས། ད་མ་གཞི་ང་བཅས་ནཱ་ར་དྷི་རྒེད་འོག་འདི་ད་ཞིང་ཆུ་གི་དཀའ་ངལ་ཐོན་ཏེ་ཆརཔ་དུས་ཚོད་ཁར་མ་རྐྱབ་པ་ཅིན་ཞིང་ཆུ་གི་ལང་མ་ཚུགས་པའི་དཀའ་ངལ་འདི་ཏེ་ད་ཐོན་ནི་གི་ད་ལས་ཕར་འབད་རུང་ཡང་ཐོན་སྲིད་ནི་གི་ཉེན་ཁ་སྦོམ་སྦེ་ར་འདུག་ཟེར་ཞུ་ནི་ཨིན་ལགས། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ཀྱི་ད་འཆར་གཞི་12ནང་ལུ་ཡང་ད་ལྟོ་ཞིང་ཆུ་གི་ལས་སྣ་ཁ་སྐོང་རེ་རེ་གཉིས་ལུས་ཏེ་ཡོད་ཟེར་འདི་ཚུ་འཕྲོ་མཐུད་དེ་ར་ཕུལ་ནི་གི་ཏེ་ལས་རིམ་ཅིག་ཨིན་མས་ཟེར་ཞུ་ནི་ཨིན་ལགས། ད་དེ་བཟུམ་སྦེ་ང་བཅས་ཀྱི་ཏེ་ད་ ཞིང་ཆུ་གི་དཀའ་ངལ་འདི་མ་ལ་དཀའ་ངལ་ཡོད་མི་འདི་སེལ་ཐབས་ཀྱི་དོན་ལུ་ད་ལས་འགུལ་དང་དེ་ལས་རྫོང་ཁག་འདི་ཚུ་ལུ་ཞུ་བ་ཕུལ་ཏེ་གི་ཡོད་ཟེར་ཞུ་ནི་ལགས། དེ་གིས་མ་ཚད་ང་བཅས་ཀྱིས་གནམ་དགུན་ལུ་ད་ང་བཅས་ཀྱིས་ད་རས་འདི་ཚུ་བསྡུ་ཚར་བའི་གི་མཐའ་མ་ལུ་ད་ས་གཞི་འདི་ཚུ་ག་ར་སྟོངམ་སྦེ་བཞགཔ་མས་ལགས། ནཱ་ར་དྷི་ལུ་བཞག་ས་གི་སྲོལ་འདུག་ལགས། ཏེ་ཨ་ནི་འབདཝ་ད་ལུ་ང་བཅས་ཀྱིས་ཏེ་དགུན་ཐོག་འདི་ཏེ་གཙོ་བོ་ར་དགུན་ཐོག་གི་ནང་ལས་ད་ཨེ་མ་དང་ཏེ་གཞན་གླ་མེན་དང་འདི་ཚུ་ལུ་ཏེ་ད་དམིགས་པ་བསྐྱེད་དེ་གི་སྦེ་ཏེ་ང་བཅས་ཀྱིས་ནཱ་རྒེད་འོག་ནང་ལུ་ཏེ་མི་སེར་འདི་ཚུ་གི་ད་འོང་འབབ་ཏེ་བཟོ་ཚུགས་པའི་གི་ཏེ་ད་ལོ་ཐོག་ཅིག་ཨིན་མས་ལགས། ཏེ་ཨ་ནི་འབདཝ་ད་ཨ་ནི་འདི་ཚུ་ལུ་ཏེ་གཙོ་རིམ་སྒྲིག་སྟེ་གི་སྦེ་ད་དེ་སྦེ་ཕུལ་ནི་གི་ལས་རིམ་འདི་ཚུ་ཡོད་ཟེར་ཞུ་ནི་ལགས། ལགས་ལགས་ལགས། མདོར་བསྡུས་ཅིག་སྦེ་ལགས། ཏེ་ང་བཅས་ར་གི་ཏེ་ཉེ་འདབས་ལུ་ཡོད་པའི་གི་རྒེད་འོག་སྦེ་འབད་བ་ཅིན་ཕོངས་མེད་རྒེད་འོག་ཨ་ནི་ཚུ་ལུ་ལགས། ཏེ་ང་བཅས་ཀྱིས་མཐོང་ས་ཨིན་མས་སྨོ་ལགས། ཏེ་ཨ་ནི་ལུ་ཏེ་ས་གཞི་ལེགས་བཅོས་ཀྱི་ཁོང་གི་ལས་འགུལ་ཏེ་ལཱ་འདི་ཚུ་ཨ་ནི་བཟུམ་ཅིག་འབད་ས་མཐོང་འབདཝ་ད་ལུ་ཏེ་ང་བཅས་ར་གི་མི་སེར་འདི་ཚུ་གིས་ཏེ་ཁོང་ལུ་ཏེ་ཐོབ་དོ་བཟུམ་སྦེ་ཏེ་ས་གཞི་ལེགས་བཅོས་ཀྱི་ཏེ་འཆར་གཞི་འདི་ཚུ་ང་བཅས་རྒེད་འོག་ནང་ལས་ཕར་ག་དེ་སྦེ་ཨིན་ན་ཟེར་བའི་གི་ཏེ་དོགས་སེལ་རེ་རེ་གཉིས་གཉིས་གསུང་མི་འདུག་ལགས། ཏེ་འདི་གི་ཐོག་ལུ་ཏེ་ག་གིས་ར་གསུང་གི་འབད་རུང་ཏེ་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་དོ་ལགས། བཀའ་དྲིན་ཆེ། ལགས་ལགས། ཨེ་ག་ལགས། ད་མདོར་བསྡུས་ཅིག་སྦེ་ལགས། ངེའི་མིང་འདི་ཤེས་རབ་རྒྱལ་མཚན་ལགས། སྟོང་གླིང་སྤམ་གྱི་སྤྱི་འོག་གི་ཚོགས་པ་སྦེ་ཕྱག་ཞུ་དོ་ལགས། ཏེ་ངེ་གི་གུང་འབད་བ་ཅིན་གུང་180ཡོད་ཟེར་ཞུ་ནི་ལགས། མི་དུང་འབད་བ་ཅིན་1500དེ་ཅིག་ཡོད་ཟེར་ཞུ་ནི་ལགས། གུང་དུང་འབད་བ་ཅིན་20དེ་ཅིག་ཡོད་ཟེར་ཞུ་ནི་ལགས། ངེ་གི་གུང་པ་གུང་གྲངས་180གི་ནང་འཁོད་ནང་ལུ་ཏེ་ལྷ་ཁང་གཉིས་ཡོད་ཟེར་ཞུ་ནི་ལགས། ལྷ་ཁང་གཉིས་ནང་ལུ་དེ་ལས་དཀོན་གཉེར་གྱི་སྡེ་ཁྱིམ་འདི་རྐྱབ་ནི་སྡེ་ཁྱིམ་ཅིག་མེད་ཟེར་ཞུ་ནི་ལགས། སྡེ་ཁྱིམ་འདི་ང་གིས་ཧེ་མ་འཆར་གཞི་12པ་ནང་ལུ་སྡེ་ཁྱིམ་ཨ་ནི་དཀོན་གཉེར་གྱི་སྡེ་ཁྱིམ་འདི་ང་གིས་འཆར་གཞི་ནང་ལུ་བཙུགས་ཡི་ཟེར་ཞུ་ནི་ལགས། དེ་འབདཝ་ད་ང་བཅས་ནཱ་གཞུང་གི་ཁ་ཐུག་ལས་ཏེ་ཨ་ནི་མི་ཆོག་ཟེར་གསུངམ་མས་ལགས། འདི་ཨ་ནི་དཀོན་གཉེར་གྱི་ཁྱིམ་འདི་རྐྱབ་མི་ཆོག་ཟེར་གསུངམ་མས། ད་ཆ་ང་གིས་འཆར་ལོ་12ནང་ལུ་ཏེ་འཆར་གཞི་ནང་བཙུགས་ཡི་ལགས། དཀོན་གཉེར་གྱི་སྡེ་ཁྱིམ་འདི་ལགས། འདི་ཏེ་ཀེན་སེལ་རྐྱབ་སྦེ་ཏེ་ང་བཅས་ཐབ་ཚང་ཅིག་བཟོ་རྐྱབ་སྦེ་བཞག་ཡི་ཟེར་ཞུ་ནི་ལགས། ལགས། དེ་འབདཝ་ད་ང་བཅས་ཀྱི་ཏང་ཐང་གི་བསྟན་གཉིས་ཕྱི་གླིང་ལྷ་ཁང་ཡང་ཏེ་ས་ཡོམ་ཤུགས་སྦེ་རྐྱབ་ནི་འདི་རྐྱབ་ལས་བརྟེན་གྱི་སྦེ་ཏེ་འགག་སྒྲོམ་ཕོག་སྟེ་ཡོད་ལགས། དེ་ཡང་འདི་ཉམས་བཅོས་ཞུ་ནི་གི་དུང་ཁ་ཧེ་ཅི་ཟེར་ཞུ་ནི་ལགས། ལགས། དེ་ལས་གཉིས་པ་ལུ་དྲུང་རིག་འཛིན་དགའ་ཚལ་ལྷ་ཁང་ཡང་ཏེ་ས་ཡོམ་ལས་བརྟེན་ཏེ་གི་འགག་སྒྲོམ་ཕོག་སྟེ་ཡོད་ཟེར་ཞུ་ནི་ལགས། དེ་ཡང་ཉམས་བཅོས་ཞུ་ནི་གི་ལགས། དུང་ཁ་ཧེ་ཅི་ཡོད་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་ང་ཕྲང་སྟེ་ར་ཞུ་གེ་ལགས། འདི་ཚུ་ང་བཅས་ཀྱིས་རྒྱང་བསྒྲགས་ཀྱི་ཐོག་ལས་སྦེ་ལས་རིམ་ཕུལ་ཏེ་གི་སྦེ་རྒྱང་བསྒྲགས་ཀྱི་ལས་རིམ་ཕུལ་ཏེ་གི་སྦེ་སེལ་ནི་གི་དཀའ་ངལ་མེན་པས་ལགས། ད་ཨ་ནི་འབདཝ་ད་ལུ་རྒེད་འོག་བདག་སྐྱོང་ནང་ལུ་ཕྱག་ལཱ་གནངམ་ད་ལུ་འཛོལ་བ་ཡོདཔ་བཟུམ་མའི་གི་ད་གནས་སྟངས་འདི་ལེ་ཤ་ཅིག་ར་ཤར་དོ་ལགས། འགན་འཁྲི་ཡང་ལེ་ཤ་ཅིག་ཕོག་དོ་བཟུམ་སྦེ་ར་ཚོར་དོ། ད་ཨ་ནི་འབདཝ་ད་ལུ་ང་གིས་འབད་བ་ཅིན་བདག་སྐྱོང་གི་ཁ་ཐུག་ལས་ཏེ་དམིགས་བསལ་གྱི་ཟིན་བྲིས་ཅིག་བཏབ། དམིགས་བསལ་གྱི་ད་དཀའ་ངལ་མང་ཧེང་སུ་ཅིག་ཐོན་མས། ད་མང་ཧེང་སུ་ཅིག་ཐོན་མི་ག་ལས་ཕྱག་ལཱ་མ་གནང་བའི་གནས་སྟངས་འདི་ཤར་དོ། ཨ་ནི་སྦེ་ཟིན་བྲིས་ཅིག་བཏབ། དམིགས་བསལ་གྱི་ཚོགས་སྡེ་རེ་ཚོགས་སྡེ་ཡོད་རུང་ད་ཚོགས་དགོ་པས། ཏེ་རོགས་གཞུང་ལས་རྫོང་ཁག་སྦེ་ལས་གཞུང་ལས་ཏེ་གནང་བ་ཞུ་རུང་ཞུ་དགོ་པའི་གི་དུས་ཚོད་ཅིག་རན་ནུག་ཞུ་ནི་ལགས། ང་བཅས་ཀྱིས་ཏེ་ད་དམིགས་བསལ་ཁ་ཐུག་ལས་རོགས་གཞི་རྟེན་ཐོབ་དབང་ཨིན་ལགས། གནས་ཚུལ་ཐོབ་དབང་ཨིན་ལགས། ཞུ་ནི་གི་གོ་སྐབས་སྦེ་ཏེ་མར་ལས་ཞུ་མི་ནཱ་བུ་གིས་ལན་གསུང་ནི་གི་སྦེ་ཏེ་མ་དགའཝ་དགའཝ་བཟོ་ནི་གི་གནད་དོན་རྩ་དང་སྤུ་ལས་ར་མེད་ལགས། ག་ར་སྤྱི་རུབ་དང་གཅིག་མཐུན་གྱི་ཐོག་ལས་ཏེ་རང་སོའི་གི་རྒེད་འོག་སྤྱི་འོག་འདི་གོང་འཕེལ་བཏང་ནི་དམིགས་གཏད་འདི་ར་ཨིན་ལགས། ད་ཨ་ནི་འབདཝ་ད་ལུ་ག་ར་གིས་ལེགས་ཤོམ་སྦེ་ཐུགས་བཞེད་གནང་སྟེ་གི་སྦེ་ཏེ་ཕྱག་ལཱ་མཛད་དགོཔ་འདུག། ད་ང་ར་གིས་དུས་ཚོད་མ་པ་ར་མིན་འདུག་ལགས། གོ་སྐབས་ཕུལ་ནི་གི་ཟེར་མི་ཏེ་ནཱ་ར་འདི་རྒེད་འོག་ནང་ལུ་ཏེ་ནཱ་ཁྲི་འཛིན་འོགམ་བདག་སྐྱོང་སོ་ནམ་རྒྱ་སྐྱེད་འགོ་དཔོན་འདི་བཟུམ་སྦེ་ཚོགས་པ་དང་ནཱ་བཅས་པའི་མི་སེར་ཡོངས་ཀྱིས་མ་བཏུབ་བཏུབ་སྦེ་འབྲེལ་གཏོགས་གནང་ཡི་ལགས། ད་ང་ར་ཡང་གནམ་མེད་ས་མེད་བསམ་པ་རྫོགས་ཅི། ཏེ་ལས་རིམ་གཟིགས་མི་ཡོངས་ལུ་ཡང་ཏེ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི་ལགས། བཀའ་དྲིན་ཆེ།